འཛམ་གླིང་མཁས་གྲུབ་ཀུན་གྱི་གཙུག་རྒྱན་དུ། འཁོར་ལོས་མཚན་པའི་ཞབས་ཟུང་བརྒྱུད་མཁས་པ། ཕྱོགས་ལས་རྣམ་པར་རྒྱལ་བའི་པཎྜི་ཏ། ངག་དབང་ནོར་བུའི་ཞབས་ལ་གུས་ཕྱག་འཚལ་ཟེར། ད་ཆོས་འབྱུང་བསྟན་པའི་པདྨ་རྒྱས་པའི་གི་ཉིན་བྱེད་འདི་ཏེ་ད་དང་ཞག་ཅིག་ལས་ར་ལ་ལུ་ཅིག་གིས་སླབ་དེས་ལགས། ད་ང་གིས་ཨ་ནི་ཆོས་བཤད་བཏང་མི་ཚུ་ནང་ལུ་དུས་ཚོད་ནམ་ཨིན་ན་མི་ཤེས་པས་ཟེར། ད་ཨ་ནི་འབདཝ་ད་ལུ་ད་ང་དུས་ཚོད་འདི་ཏེ་ཞུ་མཇལ་མྱོང་མས་ལགས། ད་ཨ་རྟག་ར་ང་བཅས་ར་ཨ་ནི་སྤྱིར་བཏང་གི་ཆོས་བཤད་བཏང་མི་གི་སྐབས་འདི་ལུ་ཏེ་ད་ང་བཅས་ཨ་ནི་དུས་ཚོད་འདི་སླབ་པའི་གི་ལུགས་སྲོལ་ཅིག་མིན་འདུག་པ་ལགས། ཏེ་ཨིན་རུང་ཡང་ཏེ་མ་འོངས་པ་གི་ཆེད་དུ་མི་འདི་གིས་དུས་ཚོད་འདི་སླབ་དགོཔ་ཁག་ཆེ་ཟེར། ཏེ་ད་དེ་སྦེ་ལ་ལུ་ཅིག་གིས་བསམ་འཆར་དེ་སྦེ་བཀོདཔ་ཨིན་པས་ལགས། ད་ཨ་ནི་འབདཝ་ད་མ་པ་ཏེ་ཆོས་འབྱུང་བསྟན་པའི་པདྨ་རྒྱས་པའི་གི་ཉིན་བྱེད་འདི་དེ་ལས་རང་ལུགས་གནམ་ལོ་འབད་བ་ཅིན་ཆུ་ཕོ་སྟག་ལོ། ཏེ་རང་ཟླ་12པ་གཉིས་ཡོད་པའི་གི་རང་ཟླ་12པ་ཤུལ་མ་གི་ཚེས་9 ལགས། དེ་ལས་གཟའ་པ་སངས་ལུ་འགོ་བཙུགས་ཅི་ཟེར་ཞུ་ནི། དེ་ལས་སྤྱི་ལོ་འབད་བ་ཅིན་ཏེ་2022། དེ་ལས་སྤྱི་ཟླ་2པའི་གི་ཚེས་10 ལུ་འགོ་བཙུགས་ནུག་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ཀྱི་ད་ང་བཅས་ར་ཉིནམ་བཞི་པ་འདི་འགྱོཝ་ཨིན་པས་ཟེར་ཞུ་ནི། ཏེ་ད་ད་རིས་བཟུམ་ཅིག་འབད་བ་ཅིན་ཏེ་རང་ཟླ་12པ་ཤུལ་མ་གི་ཚེས་12 ལགས། དེ་ལས་སྤྱི་ལོ་གཅིག་སྟོང་གཅིག་སྟོང་ཟེར་དོ་མེད། ད་སྤྱི་ལོ་2022 ཀྱི་དེ་ལས་སྤྱི་ཟླ་2པའི་གི་ཏེ་སྤྱི་ཚེས་13 ཨིན་པས་ལགས། ད་རིས་13། ད་དུས་ཚོད་འདི་ཞུ་དགོཔ་ཁག་ཆེ་ཟེར་ད་ཨ་ནི་སྦེ་ཨིན་མས་ལགས། ད་ཨ་ནི་སྦེ་ཨིན་ཟེར་ཞུ་དོ། ད་དེ་ལས་ད་སྐབས་སུ་བབ་པ་འདི་ཏེ་ང་བཅས་ར་ཆོས་འབྱུང་བསྟན་པའི་པདྨ་རྒྱས་པའི་གི་ཉིན་བྱེད་ཏེ་བཤད་པའི་གི་སྐབས་ཨིན། ཏེ་དེ་ནང་ལས་ཏེ་ད་ལྟོ་ནཱ་ལས་མར་ཏེ་བདག་ཅག་གི་སྟོན་པ་མཉམ་མེད་བཀའ་དྲིན་ཅན་གྱི་མཛད་པ་12 མར་བཤད་པའི་གི་སྐབས་ཨིན་ལགས། ད་མཛད་པ་12 ཀྱི་ནང་ལུ་ཏེ་དང་པ་ཡར་ལས་མར་དགའ་ལྡན་གྱི་གནས་ནས་ད་འཕོ་བ། དེ་ལས་ལྷུམས་སུ་འཇུག་པ། ལྷུམས་སུ་ཞུགས་པ། དེ་ལས་སྐུ་བལྟམས་པ། དེ་ལས་རིག་པའི་གི་གནས་ལུ་སྦྱངས་པ་འདི་ཚུ་གསུངས་ཏེ་གི་སྦེ་ད་ནཱ་ལས་མར་ང་བཅས་ར་ཏེ་བཙུན་མོ་བཞེས་པའི་གི་ཁ་ཐུག་ཨིན་པས་ལགས། ཏེ་བཙུན་མོ་བཞེས་པའི་གི་ཁ་ཐུག་འདི་ནང་ལུ་ཀུན་མཁྱེན་རིན་པོ་ཆེ་འདི་ནང་ལུ་ཏེ་གནམ་མེད་ས་མེད་ཀྱི་རྒྱས་པ་སྦེ་མེད་ཟེར་ཞུ་ནི། ཏེ་བཙུན་མོ་ཀུན་མཁྱེན་རིན་པོ་ཆེ་གིས་ཏེ་ཆོས་འབྱུང་བསྟན་པའི་པདྨ་རྒྱས་པའི་གི་ཉིན་བྱེད་ནང་ལུ་ཏེ་བཙུན་མོ་བཞེས་པ་ཞལ་གྱིས་བཞེས་ཏེ་སྦེ་ཏེ་བཙུན་མོ་གི་ཆེད་དུ་ཤཱཀྱ་ལག་ན་བེ་ཅོན་གྱི་བུ་མོ་གྲགས་འཛིན་མ་རྒྱལ་བའི་རུ་མཚོན་དུ་བཞག་ནས་དགུང་ལོ་17པ་ལ་བཟོ་ཡི་གནས་ཐམས་ཅད་ལས་དེ་ལས་རྣམ་པར་རྒྱལ་བ་བསྟེན། དེ་ལས་གྲགས་འཛིན་མ་གི་གཅིག་སྦེག་མ་ཟེར་མི་འདི་ཨ་ནི་ས་འཚོང་མ་ཟེར་མི་འདི་འོང་ནི་མས་ལགས། ཏེ་རི་དྭགས་ཀྱི་ད་ཨ་ནི་ཁོང་བཙུན་མོ་གཙོ་བོ་གསུམ་ལུ་དེ་ལས་འཁོར་བུད་མེད་བཟང་པོ་དྲུག་ཁྲི་དང་བཅས་ཏེ་གི་སྦེ་དགུང་ལོ་29 ཚུན་ཚོད་ཀྱི་ནང་འཁོད་ལུ་ཏེ་རྒྱལ་སྲིད་ལུ་ཏེ་ཨ་ནི་སྦེ་བཞུགས་ཅི་ཟེར་ད་ཨ་ནེམ་ཅིག་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ཀུན་མཁྱེན་རིན་པོ་ཆེ་གིས་འདི་ཏེ་ད་རུང་ནཱ་ལས་མར་ཏེ་ད་སྤྱིར་བཏང་གི་ལོ་རྒྱུས་ལེ་ཤ་གསུང་དགོཔ་ད་ལུ་ཏེ་གནམ་མེད་ས་མེད་ཏེ་ད་མཛད་པ་12 གཅིག་ལུ་ར་ཏེ་གནམ་མེད་ས་མེད་རྒྱས་པ་སྦེ་ཏེ་སྡོད་ད་པ་ཅིན་དེ་ལས་གནམ་མེད་ས་མེད་ཀྱི་དཔེ་ཆ་ཡིག་ཚོགས་ལེ་ཤ་ཐོན་ནི་མས་པ་ལགས། ཨ་ནི་ལུ་དགོངས་ཏེ་ཨིན་པས། དེ་ལས་ད་ཀུན་མཁྱེན་རིན་པོ་ཆེ་ཁོ་རའི་གི་ཏེ་དགའ་ལྡན་གནས་གསུམ་གྱི་བསྟོད་པ་ལགས། ནང་ལུ་མཛད་པ་12 ཀྱི་བསྟོད་པ་ནང་ལུ་ཏེ་རི་ལས་འོངས་པའི་རྩལ་གྱིས་སྲེད་མེད་བུ། ཞུམ་པར་བྱས་ཏེ་རྒྱང་ཞུགས་འགྲན་བཟོད་པ། འགའ་ཡང་མི་མཉམ་རྩེ་དགའི་འཁྲི་ཤིང་མ། དུར་ཁྲོད་ལུས་སུ་ལེན་དུ་གསོལ་བ་འདེབས་ཟེར་མི་འདི་ད་ཨ་ནི་ཨིན་ལགས། ཏེ་ད་སྟོན་པ་ཤཱཀྱ་ཐུབ་པ་ལུ་ཏེ་རི་ལས་འོངས་པའི་གི་སྟོབས་ཟེར་ཁོ་རའི་གི་ཤཱཀྱ་གི་རིགས་ད་ཨ་ནི་འདི་ཚུ་ལས་ད་ཁོ་རའི་གི་ཏིང་ངེ་འཛིན་དང་འདི་ཚུ་གི་ཏེ་སྟོབས་འདི་ཏེ་ཕར་བཞག། རི་ལས་འོངས་པའི་གི་སྟོབས་རྐྱངམ་གཅིག་གིས་ཀྱང་ཏེ་སྲེད་མེད་ཀྱི་བུ་ཟེར་མི་འདི་ཚུ་ཡང་ཏེ་ཕམ་པར་བྱས་ཏེ་གི་སྦེ་ཏེ་ད་ང་བཅས་ར་གྲགས་འཛིན་མ་རྒྱལ་བའི་རུ་མཚོན་དུ་བཞག་པའི་སྐབས་ལུ་ཏེ་ཤཱཀྱ་གི་གཞོན་ནུ་གཟུ་ལུམ་ཅན་གནམ་མེད་ས་མེད་ཀྱི་ད་ང་རྒྱལ་དེ་ལས་ཁོང་ར་ཏེ་ད་ཡོད་ཟེར་ད་དཔའ་བརྟུལ་བཟུམ་སྦེ་ཡོད་མི་འདི་ཚུ་ལས་ཏེ་ད་སྒྱུ་རྩལ་གྱི་སྟོབས་ཀྱི་སྒོ་ནས་ཕམ་པར་བྱས་ཏེ་གི་སྦེ་དེ་ལས་ཏེ་བཙུན་མོ་གྲགས་འཛིན་མ་ས་འཚོང་མ་རི་དྭགས་སྐྱེས་ཟེར་ད་ཨ་ནི་ཁབ་ཏུ་བཞེས། ཏེ་གྲགས་འཛིན་མ་འདི་ཨ་ནི་ང་བཅས་ར་སྒྱུ་རྩལ་འགྲན་མི་གི་སྐབས་ལུ་དེ་ལས་རྒྱལ་བའི་རུ་མཚོན་སྦེ་རྒྱལ་པོའི་དཔུང་བཞག་མི་འདི་ཨིན། གྲགས་འཛིན་མ་འདི་རྒྱལ་པོའི་ཐོབ་ཐོབ་ཨིན། ད་གྲགས་འཛིན་མ་གི་སྐོར་ལས་འདི་ཏེ་ཁ་ཙ་རྒྱས་ཤིང་རྒྱས་པ་སྦེ་ཞུ་ཚར་ཡི་ལགས། ད་དེ་ལས་གཉིས་པ་འདི་ས་འཚོང་མ་ཟེར་མི་འདི་ཨིན་ལགས། སྦེད་མ་ཟེར་གསུངས་མི་འདི། ད་ཨ་ནི་ད་ལས་ད་ས་འཚོང་མ་འདི་ཏེ་བཙུན་མོའི་ཁབ་ཏུ་ག་དེ་སྦེ་བཞེས་ནུག་ཟེར་བ་ཅིན་དེ་ལས་བདག་ཅག་གི་སྟོན་པ་ད་གཞོན་ནུ་དོན་ཀུན་གྲུབ་པ་འདི་དེ་ལས་ཕྱག་ཞུ་མི་ཁོ་རའི་གི་ཏེ་ད་ཕྱག་ཞུ་མི་ཚུ་དང་གཅིག་ཁར་སྦེ་ཏེ་ཤིང་རྟ་གུ་ཞོན་ཏེ་གི་སྦེ་ཏེ་ཨ་ནི་སྦེ་གྲོང་ཁྱེར་སྐོར་ར་རྐྱབ་སྟེ་བྱོན་དོ་མས་པ་ལགས། ད་ཨ་ནི་ཚར་གཅིག་འབདཝ་ད་ལུ་ད་ཨ་ནི་སྦེ་གྲོང་ཁྱེར་ནང་ཕར་གཟིགས་ཞིབ་བྱོན་ཏེ་གི་ཏེ་ས་སྐྱ་གི་ཏེ་གྲོང་ཁྱེར་ནང་བྱོནམ་ད་ལུ་ད་ཨ་ནི་གི་ཚེ་ནང་ལུ་ཤཱཀྱ་དྲིལ་བུ་སྒྲ་ཡི་བུམོ། ཏེ་ད་ཤཱཀྱ་དྲིལ་བུ་སྒྲ་ཟེར་མི་ཅིག་འདུག་པ་ལགས། ད་ཨ་ནི་ཤཱཀྱ་གི་ཨ་པ་འདི་གི་མིང་མས། ཏེ་ཤཱཀྱ་ཟེར་མི་ཁོང་ར་རིགས་ཀྱི་མིང་ཨིན། ཨ་ནི་གི་བུམོ་ས་འཚོང་མ་ཟེར་མི་འདི་ཨིན་མས་ལགས། ད་ཨ་ནི་ཏེ་ས་འཚོང་མ་ཟེར་མི་འདི་ཏེ་སྦེད་མ་ཟེར་མི་འདི་འོང་ནི་མས། ད་ཨ་ནི་འདི་ཏེ་ཤཱཀྱ་དྲིལ་བུ་སྒྲ་ཟེར་མི་འདི་གི་བུམོ་ཨིན་པས། ད་ཨ་ནི་ག་ཅི་ལོ་མོ་ཏེ་རུང་ཨ་ནི་ གཞོན་ནུ་དོན་ཀུན་གྲུབ་པ་འདི་ཏེ་ཤིང་རྟ་གུ་བྱོན་ཕྱག་ཞུ་མི་ཚུ་དང་གཅིག་ཁར་སྦེ་ཏེ་ཨ་ནི་སྦེ་གྲོང་ཁྱེར་ནང་ཕར་འཆམ་བྱོནམ་ད་ཏེ་མོ་ཡང་ས་འཚོ་མ་འདི་ཏེ་མོ་རའི་གི་ཁྱིམ་གྱི་ཐོག་ཁ་ལས་མར་དེ་ལས་ཏེ་གནམ་མེད་ས་མེད་ཀྱི་གཟུགས་ཁ་ལུ་རྒྱན་ཆ་བཏགས་ཏེ་ཨ་ནི་སྦེ་ཡར་ལས་མར་ཏེ་གཟིགས་ཏེ་བཞུགས་བཞུགསཔ་མས་ལགས། ས་འཚོ་མ་འདི་ཏེ་རིན་པོ་ཆེ་གི་གཟུགས་ཁར་རྒྱན་ཆ་འདི་ཚུ་བཏགས་མོ་རའི་གི་ཁྱིམ་གྱི་ཐོག་ཁ་ལས་མར་སྦེ་ཏེ་གཟིགསཔ་ད་ལུ་ཏེ་གཞོན་ནུ་དོན་ཀུན་གྲུབ་པ་མར་ལས་ཕར་ཤིང་རྟ་ནང་ཏེ་འཛུལ་ཏེ་བྱོནམ་ད་ལུ་ཏེ་གཞོན་ནུ་གིས་མར་ལས་ཡར་གཟིགསཔ་ཅིག་ཏེ་ས་འཚོ་མ་ཏེ་ས་འཚོ་མ་མཐོང་གཟིགས་གཟིགསཔ་ཨིན་མས། ཏེ་ས་འཚོ་མ་གཟིགསཔ་ད་ལུ་ཏེ་དེ་ལས་ཏེ་གཞོན་ནུ་གིས་ཤིང་རྟ་འདི་ཕར་འགྱོ་བའི་ཤུལ་ཁ་མར་ཕར་ཞབས་ཀྱིས་དེ་ལས་ཨ་ནི་མཐེ་བོང་གཅིག་གིས་ཤིང་རྟ་འདི་ཕར་འགྱོ་མ་ཚུགས་པར་མར་གཡས་བཞག་སྦེ་སྦེ་དེ་ལས་ཤིང་རྟ་གིས་ཕར་འཐེན་མ་ཚུགས་པར་ཏེ་ཨ་ནཱ་ལས་ཏེ་གཞོན་ནུ་དོན་ཀུན་གྲུབ་པ་གིས་ཡར་ས་འཚོ་མ་བལྟ། ས་འཚོ་མ་གིས་ཡར་ལས་མར་གཞོན་ནུ་དོན་ཀུན་གྲུབ་པ་ལུ་མཇལ་སྦེ་འབདཝ་ད་ཨ་ནི་འབདཝ་ད་ལུ་དེ་ལས་ཏེ་ང་བཅས་ཀྱི་བྱང་ཆུབ་སེམས་དཔའ་གཞོན་ནུ་དོན་ཀུན་གྲུབ་པ་གི་ཕྱག་ལུ་ལྕགས་ཀྱི་མདའ་ཅིག་ཡོད་པས་ཟེར་མས། ལྕགས་ཀྱི་མདའ་དེ་ཏེ་ཨ་ནི་སྦེ་ཕྱེ་མ་ར་འཐག་བཏང་ད་པས་ཟེར་མས། སྤྱན་གྱིས་ཡར་གཟིགས་པ་ཁོ་རེ་བུམོ་འདི་ལེགས་པས་སྨ་རེ་མནོ་སྟེ་ད་ཨ་ནི་འབདཝ་ད་ལུ་ཏེ་ལག་པ་གི་ལྕགས་ཀྱི་མདའ་དེ་ག་ཕྱེ་དཀྲུམ་བཏང་། དེ་ལས་བུམོ་འདི་གིས་ཡར་ལས་མར་ཏེ་ཕར་བྱང་ཆུབ་སེམས་དཔའ་འདི་མཇལཝ་ད་ལུ་གནམ་མེད་ས་མེད་ཀྱི་གཞན་དང་མ་འདྲ་བའི་གི་ཏེ་ད་སྐྱེས་བུ་འཇིག་རྟེན་གྱི་ཁམས་ན་འགྲན་ཟླ་དང་བྲལ་བའི་གི་སྐྱེས་བུ་གཟུགས་མཛེས་པ་ལང་ཚོ་རྒྱས་པ་སྟོབས་དང་ལྡན་པ་ད་ཨ་ནེམ་ཅིག་ཏེ་མཇལ་ཏེ་གི་འབདཝ་ད་ལུ་ཡར་ལས་མར་ཏེ་ཕར་ཡན་ཏེ་གི་ཚ་ཡི་དེ་བཟུམ་མའི་གི་ཕོ་རྒྱས་པ་ད་ཨ་ནི་བཟུམ་མའི་གི་ཏེ་རྣམ་པ་འགྱོ་ནི་ཡོད་པ་ཅིག་འབད་ནི་ཟེར་ཏེ་ཏེ་གནམ་མེད་ས་མེད་ཀྱི་མོ་ར་མོ་ར་ཡར་ལས་མར་ཁྱིམ་གྱི་ཐོག་ཁ་ལས་མར་བལྟ་ཡི་བལྟ་ཡི། དེ་ལས་རྐང་པའི་ཨཔ་ཐེབས་པ་གིས་ཨ་ནི་སྦེ་མར་ཏེ་གཟུགས་རྩ་འཁུམ་རྐྱབ་སྟེ་ཏེ་མར་གཡསཔ་འདི་ཚ་ཡི་བ་ནི་མི་ལེགས་མི་ལེགས་ཟེར། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཞབས་ཀྱིས་ཨ་ནི་སྦེ་མར་ས་འཚོ་མ་གི་རྐངམ་གི་ཞབས་ཀྱིས་མར་གཡསཔ་ད་ལུ་ཡར་ལས་མར་ཁྱིམ་ཐོག་ར་མར་ཐོན་ཡར་སོང་མི་ཟེར་མས། ད་ཏེ་ཏན་ཏན་ཨིན་ན་མེན་ན་མ་ཤེས། དེ་ལས་ཨ་ནི་གི་ཚེ་ནང་ལུ་དེ་ལས་ཏེ་མི་འདི་ཚུ་གིས་མཐོང་སྟེ་འབདཝ་ད་རིས་འབདན་ཏེ་མར་ལས་ང་བཅས་ཀྱི་ཏེ་རྒྱལ་པོའི་སྲས་ཏེ་ད་གཞོན་ནུ་དོན་ཀུན་གྲུབ་པ་གིས་ཡར་ས་འཚོ་མ་གཟིགས། ས་འཚོ་མ་གིས་ཡར་ལས་མར་བལྟ། དེ་ལས་ཏེ་ཨ་ནི་སྦེ་འབད་ཡི་ཟེར། དེ་ལས་ཏེ་ཨ་ནི་སྦེ་ཏེ་མི་འདི་ཚུ་གིས་འུ་ཐབ་འབདཝ་ད་ལུ་དེ་ལས་ཏེ་ད་ས་འཚོ་མ་འདི་ད་གཞོན་ནུ་དོན་ཀུན་གྲུབ་པའི་གི་ཐུགས་ཁར་ཚུད་སོང་ནུག་སྨ་རེ་ཟེར། ད་ཁོ་གིས་བཙུནམོ་སྦེ་ཕུལ་བ་ཅིན་ལེགས་ཤོམ་འོང་ནི་མས་ཟེར། ཏེ་ཤཱཀྱ་དྲིལ་བུ་སྒྲ་ཟེར་མི་འདི་གི་བུམོ་ཨིན་མས་ལགས། དེ་ལས་ད་ཨ་ནི་འབད་ཞིནམ་ལས་དེ་ལས་ཏེ་དེ་ནང་གི་ཕྱག་ཞུ་མི་དང་མི་འདི་ཚུ་གིས་ཏེ་རྒྱལ་པོ་ཟས་གཙང་གི་སྙན་ལུ་ཏེ་ད་རེས་གཞོན་ནུ་ཏེ་གྲོང་ཁྱེར་ནང་ཕར་ཨ་ནི་སྦེ་བྱོནམ་ད་ལུ་བུམོ་ས་འཚོ་མ་དང་གཅིག་ཁར་ཨ་ནི་སྦེ་འབད་ཡི་ཨ་ནི་སྦེ་འབད་ཡི་ཟེར་མི་ཏེ་ལོ་རྒྱུས་འདི་ཚུ་ཡར་ཞུཝ་ད་ལུ་དེ་ལས་ཏེ་རྒྱལ་པོ་ཟས་གཙང་གིས་ཏེ་གཞོན་ནུ་གི་ཐུགས་ཁར་ཚུད་པ་ཅིན་ཏེ་ཁོ་གིས་བཙུནམོ་སྦེ་ལེན་ནི་ར་མས་ཟེར། ད་རུང་ཏེ་ས་འཚོ་མ་འདི་དེ་ལས་ཏེ་འཁོར་2000 དང་བཅས་པ་སྦེ་ཏེ་བཙུན་མོ་གཉིས་པ་འདི་ཏེ་བེདྨ་ཟེར་མི་ས་འཚོ་མ་ཟེར་མི་ལྷང་ལྷང་མས། ད་བཙུན་མོ་གསུམ་པ་འདི་རི་དྭགས་སྐྱེས་ཟེར་མི་འདི་འབད་དེ་འབད་ལགས། ད་བཙུན་མོ་གསུམ་པ་རི་དྭགས་སྐྱེས་ཟེར་མི་འདི་ཏེ་བྱང་ཆུབ་སེམས་དཔའ་འདི་ཏེ་གཞོན་ནུ་དོན་ཀུན་གྲུབ་པ་འདི་ཨ་ནི་སྦེ་ཁྲིད་ཁྲིད་ར་བྱོན་དོ་མས་པ། ད་ཨ་ནི་བྱོན་མི་གི་ཚེ་ནང་ལུ་ཚར་གཅིག་འབདཝ་ད་ལུ་དེ་ལས་ཤཱཀྱ་དུས་ལེགས་ཟེར་མི་འདི་གི་བུམོ་ཨིན་མས་ལགས། ཨ་ནི་རི་དྭགས་སྐྱེས་འདི་མ་པ་ཤཱཀྱ་གི་རིགས་ར་མས་ཁོང་། ཤཱཀྱ་དུས་ལེགས་ཀྱི་བུམོ་རི་དྭགས་སྐྱེས་འདི་ཏེ་གནམ་མེད་ས་མེད་ཀྱི་འཇའ་རིསམོ་བུམོ་གི་ནང་ལས་བུམོ་མཆོག་ཏུ་གྱུར་པ་ཏེ་ད་འཇའ་རིསམོ་གཞན་དང་མ་འདྲཝ་ཅིག་མཁའ་འགྲོ་མའི་གི་མཚན་རྟགས་ལྡན་པ་ཅིག་ཏེ་ཡར་སྒོ་ཅུང་ནང་མར་སྦེ་ཏེ་ལྟ་དོ་མས། གཞོན་ནུ་དོན་ཀུན་གྲུབ་པ་མར་ལས་མར་ཤིང་རྟ་ནང་འཛུལ་ཨ་ནི་སྦེ་བྱོནམ་ད་ད་ཨ་ནི་རི་དྭགས་སྐྱེས་འདི་ཡར་ལས་མར་ཏེ་སྒོ་ཅུང་ནང་མར་སྦེ་ཏེ་ལྟཝ་ད་ལུ་དེ་ལས་ཏེ་མོ་ཡར་ལས་མར་ལྟཝ་ཅིག་ཏེ་གཞོན་ནུ་དོན་ཀུན་གྲུབ་པ་མར་ལས་ཕར་ཤིང་རྟ་ནང་འཛུལ་ཨ་ནི་སྦེ་བྱོན་ས་མཐོང་སྟེ་མོ་ཡང་རང་དབང་མེད་པར་ཏེ་སེམས་ཤོར་ཏེ་ཀྱེ་མ་འདིའི་ཡུམ་བདེ་ཞིང་ཡབ་དེ་ཡང་ནི་བདེ་བ་ཡིན། ཀྱེ་མ་གང་གིས་ཁྱིམ་ཐབ་འགྱུར། བུད་མེད་དེ་ཡང་མྱ་ངན་འདས་ཟེར་ཏེ་པ་ད་ཨ་ནི་བཟུམ་མའི་གི་མོ་ཡབ་རྒྱལ་པོ་ཟས་གཙང་ཡུམ་སྒྱུ་མ་ལྷ་མཛེས་ལས་འཁྲུངས་འཁྲུངས་མི་གི་དེ་ལས་ཏེ་སྲས་ཨ་ནི་མཆོག་ཏུ་གྱུར་པ་འཛམ་བུ་གླིང་ནང་འགྲན་ཟླ་དང་བྲལ་བ་དེ་ག་དེམ་ཅིག་སྦེ་ཏེ་ང་གིས་མ་དཔེ་ཐོབ་པ་ཅིན་ཏེ་ང་ཡང་མི་ཚེ་གཅིག་ནང་ལུ་ཏེ་བསམ་པའི་གི་རེ་བ་འགྲུབ་ཟེར་རུང་ཨ་ནེམ་ཅིག་ར་འོང་ནི་མས་ཟེར། ཏེ་ཨ་ནི་སྦེ་ཏེ་མོ་ར་གིས་ཨ་ནི་སྦེ་ཁ་ལས་ཏེ་སྙན་ངག་གི་རྒྱན་ཚིག་ཨ་ནི་སྦེ་ཤོར་སོངམ་ཨིན་ཟེར་མས་པ་ལགས། ད་ཨ་ནི་སྦེ་ཡར་ལས་མར་ཨ་ནི་སྦེ་སླབ་ད་ལུ་དེ་ལས་ཡར་ལས་མར་མོ་གིས་ཨ་ནི་སྦེ་སྒོ་ཅུང་ནང་མར་ཨ་ནི་སྦེ་ཞུ་མི་འདི་ཏེ་མར་གཞོན་ནུ་གིས་ཏེ་ད་གོ་གོཝ་མས། མོ་གིས་ཡར་ལས་མར་སླབ་མི་སྙན་ངག་གི་ཚིག་འདི། ད་ཨ་ནཱ་ལས་ཏེ་མར་ལས་ཡར་དེ་ལས་ཏེ་ཁོ་རའི་གི་ཨ་ནི་ཨོལ་ལྐོག་གུ་བཏགས་མི་གི་མེ་ཏོག་གི་ག་ཅི་ལོ་མུ་ཏིག་གི་ཕྲེང་བ་ཅིག་ཡོད་ཟེར་མས། མུ་ཏིག་གི། ད་ཨ་ནི་མར་ལས་ཡར་དེ་ལས་གཞོན་ནུ་དོན་ཀུན་གྲུབ་པ་གིས་ཡར་ད་ཨོལ་ལྐོག་ད་ལུ་ཏེ་སྒོ་ཅུང་ནང་ཕར་ཕྲང་ཕྲང་སྒོ་ཅུང་ནང་ཕར་འབད་ཞིནམ་ལས་ཏེ་རི་དྭགས་སྐྱེས་ཀྱི་ཨོལ་ལྐོག་གུ་ལུ་མར་ཚུད་སོངམ་ཨིན་ཟེར་མས། ད་ལས་མེད་པ་སྨོ་ཤིག། ལས་རྣམ་བཀོད་ཟེར་མི་འདི་ཨིན་མས། ད་ཨ་ནི་འབད་ཞིནམ་ལས་ད་ཨ་ནཱ་ལས་འབད་ཞིནམ་ལས་ད་རུང་དེ་ནང་ཕྱག་ཞུ་མི་ཚུ་གིས་དེ་ལས་ཨ་ནི་འདི་ཚུ་མཐོང་བའི་སྒོ་ལས་ཏེ་རྒྱལ་པོ་ཟས་གཙང་ལུ་ཨ་ནི་སྦེ་ཨིན་ཨ་ནི་སྦེ་ཨིན་ཟེར་ཞུཝ་ད་ལུ་རྒྱལ་པོ་ཟས་གཙང་གིས་ཏེ་དེ་སྦེ་ར་ཨིན་པ་ཅིན་དེ་ལས་ཏེ་མོ་ཡང་བཙུནམོ་སྦེ་ལེན་ནི་ཨིན་ཟེར། དེ་ལས་ཏེ་ད་རུང་རྒྱལ་པོ་ཟས་གཙང་གིས་བཀའ་ཤོག་གནང་། དེ་ལས་ཏེ་ང་བཅས་ར་ཤཱཀྱ་དུས་ལེགས་ཀྱི་བུམོ་རི་དྭགས་སྐྱེས་ཟེར་མི་འདི་ཏེ་ཕྱག་ཞུ་མི་འཁོར་ལོ་20000 དང་བཅས་པ་སྦེ་ད་ཨ་ནི་སྦེ་བཙུན་མོ་བླངས་ཏེ་གི་སྦེ་ཏེ་བཙུན་མོ་བཙུགས་བཙུགསཔ་ཨིན་མས་ལགས། ད་ཨ་ནི་བཙུན་མོ་གཙོ་བོ་གསུམ་འདི་ད་ཨ་ནི་ཁོང་གསུམ་ཨིན། ད་ཨ་ནི་ཁོང་གསུམ་ཏེ་ཡར་དགུང་ལོ་17ལས་འགོ་བཙུགས་ཏེ་29ཚུན་ཚོད་ཨིན་ལགས་སྨོ་ཤིག། 17 18 19 20ཟེར་མ། 17 18 19 20། དེ་གུ་ལུ་དགུ་འབདཝ་ད་ལུ་དེ་ལས་ཏེ་ལོ་ག་ཅི་ཅིག་སྨོ་ལོ་13དེ་ཅིག་ཏེ་རྒྱལ་སྲིད་ལུ་རོལ་ཏེ་བཞུགས་མས་སྨོ་ཤིག་ལགས། ད་ཨ་ནི་ཏེ་བཙུན་མོ་གསུམ་ཏེ་དང་པོ་གྲགས་འཛིན་མ། གཉིས་པ་ས་འཚོ་མ། ཏེ་གསུམ་པ་རི་དྭགས་སྐྱེས། ཏེ་འཁོར་ཉི་ཁྲི་ཉི་ཁྲི་དང་བཅས་པ་འབདཝ་ད་ལུ་ཏེ་བཙུན་མོ་66000ཟེར་བཤད་མི་འདི་ཨ་ནི་ཨིན་མས་ལགས། ཏེ་གཞན་ཆ་མཉམ་ར་བཙུནམོ་མེན་མས་པ། ཏེ་ཁོང་གི་ཕྱག་ཞུ་མི་ཨིན་མས། བཙུནམོ་ངོ་མ་འདི་ཁོང་གསུམ་ཨིན་པས་ལགས། ད་ཨ་ནི་སྦེ་བཞུགས་བཞུགས་ཀྱི་བར་ན་ཀོ་ལུ་དེ་ལས་ཏེ་དགུང་ལོ་25 29བཞེས་པའི་སྒང་ལས་ཏེ་འཁོར་བ་ལས་ངེས་པར་འབྱུང་ནི་གི་དུས་ཚོད་རནམ་མས་པ་ལགས། ད་ཨ་ནི་འཁོར་བ་ལས་ངེས་པར་འབྱུང་ནི་འདི་ཏེ་ང་བཅས་ཀུན་མཁྱེན་རིན་པོ་ཆེ་གིས་དེ་ལས་ཏེ་མཛད་པ་12ཀྱི་བསྟོད་པ་ནང་འབད་བ་ཅིན། སྐྱེ་རྒ་ན་འཆིའི་སྐྱོན་ཟིལ་གྱིས་བསྲུབས་པའི། ཁྱིམ་གྱི་ཆུ་གཏེར་ཆེན་པོ་ལས་ཐོན་ཏེ། རབ་ཞི་མཁའ་ལ་དལ་གྱིས་རྒྱུ་བ་ཅན། རྨ་ཡི་ཟླ་ཚེས་དེ་ལ་གསོལ་བ་འདེབས་ཟེར། ད་ཚིག་དེ་བཞི་ཡོད་ལགས། སྙན་ངག་གི་རྒྱན་དང་གཅིག་ཁར་སྦྱར་ཏེ་སྦེ་ཏེ་དེ་ནང་འབདཝ་ད་ལུ་ཏེ་སྐྱེ་རྒ་ན་འཆིའི་སྐྱོན་ཟིལ་གྱིས་བསྲུབས་པའི། ཁྱིམ་གྱི་ཆུ་གཏེར་ཆེན་པོ་ལས་ཐོན་ཏེ་ཟེར། དེ་ལས་ཏེ་ང་བཅས་ར་ག་ཅི་ལོ་ཁྱིམ་ཏེ་འཇིག་རྟེན་པའི་གི་ཁྱིམ་རྒྱལ་སྲིད་འདི་ཚུ་ཏེ་རྒྱ་མཚོ་གི་གཟུགས་སུ་བཀོད། ཁྱིམ་གྱི་ཆུ་གཏེར་ཆེན་པོ་ལས་ཐོན་ཏེ། རབ་ཞི་མཁའ་ལ་དལ་གྱིས་རྒྱུ་བ་ཅན། རྨ་ཡི་ཟླ་ཚེས་དེ་ལ་གསོལ་བ་འདེབས་ཟེར་བའི་སྐབས་སུ་དཔེར་ན་ཧེ་མ་ང་བཅས་ར་རྒྱ་མཚོ་ནང་ལས་ཏེ་ད་རི་བྱད་ཕྱི་རོལ་མུ་སྟེགས་པའི་གི་ཏེ་གཏམ་རྒྱུད་ཀྱི་རི་བྱད་དང་འཁྲིལཝ་ད་ཉིམ་དང་ཟླཝ་གཉིས་ཆ་ར་མར་རྒྱ་མཚོ་ནང་ལས་ཐོན་ཐོནམ་ཨིན་ཟེར་མས་པ། ཏེ་ཧེ་མ་སྐྱེ་དགུ་འདི་ཚུ་ཏེ་ང་བཅས་ར་ཚེ་ལོ་དཔག་ཏུ་མེད་པ་སྦེ་ཏེ་སྡོད་པའི་གནས་སྐབས་ནང་ལུ་ཏེ་རང་གི་འོད་ཀྱིས་རང་འཚོ། ད་ཨ་ནི་སྦེ་སྡོད་ཅི། ཡུདཔ་ཅིག་ལས་མར་མར་འགྲིབ་ཅི་འགྲིབ་ཅི། ཏེ་མི་འདི་ཚུ་གིས་རང་གི་འོད་འགྲིབ་སྟེ་དེ་ཁར་འཇིག་རྟེན་ནང་ཉི་མ་དང་ཟླཝ་ཚུ་མིན་འདུག་པ། ཏེ་རང་གི་འོད་མར་འགྲིབ་སྟེ་གི་སྦེ་ཏེ་ཆ་མཉམ་ར་འཇིག་རྟེན་འདི་ཏེ་མུན་པའི་གི་གནག་དུང་ནང་ལུ་ཚུད་སོངམ་ད་ལུ་ཏེ་ཨ་ནཱ་གི་ཏེ་ཨ་ནི་གི་སྐབས་ལུ་ཏེ་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་ཟེར་ལོ་རྒྱུས་མིན་འདུག་ལགས། ཏེ་འཇིག་རྟེན་ནང་གི་མི་འདི་ཚུ་གིས་ལྷ་ཚངས་པ་བརྒྱ་བྱིན་དབང་ཕྱུག་འདི་ཚུ་ལུ་གསོལཝ་བཏབ་སྟེ་གི་སྦེ་ད་ཨ་ནི་སྦེ་འབདཝ་ད་ལུ་ཏེ་ཁོང་འཇིག་རྟེན་འདི་ཆ་མཉམ་དེ་ལས་མུན་པ་ནང་ལུ་ཏེ་གནག་དུང་དུ་སྦེ་ཡར་སོང་སྟེ་ཏེ་མི་འདི་ཚུ་གིས་ཏེ་ལྷ་ཚངས་པ་ཁྱབ་འཇུག་ཏེ་དབང་ཕྱུག་འདི་ཚུ་ལུ་གསོལཝ་བཏབ་བཏབཔ་ཨིན་པས་ལགས། ད་ཨ་ནི་གསོལཝ་བཏབ་ད་ལུ་ད་ཨ་ནི་ཏེ་ལྷ་ཆེན་གསུམ་ཟེར། ད་ཨ་ནི་ཁོང་གསུམ་གྱིས་སྦེ་དེ་ལས་ད་ག་དེ་སྦེ་འབདཝ་དྲག་ག་ཟེར་ཏེ་རྒྱ་མཚོ་མཐའ་ཡས་རྒྱ་མཚོ་འདི་དཀྲུག་དཀྲུགཔ་ཨིན་ཟེར་མས་པ། ཏེ་མཐའ་ཡས་རྒྱ་མཚོ་འདི་དཀྲུགཔ་ད་ལུ་ཏེ་དང་པ་ར་ཏེ་དུག་གི་བུམ་པ་ཅིག་ཐོན་ཐོནམ་ཨིན་ཟེར། ཨ་ནི་དུག་གི་བུམ་པ་འདི་ཐོནམ་ད་ལུ་དུག་གི་བུམ་པ་འདི་ཏེ་ང་བཅས་ར་འཇིག་རྟེན་ནང་བཞག་པ་ཅིན་ཨ་ནི་དུག་འདི་གི་གནོད་པ་གིས་སྦེ་འཇིག་རྟེན་གྱི་ཁམས་འདི་ཆ་མཉམ་ར་ཏེ་ད་སྟོང་སྟེ་འགྱོ་ནི་ཨིན་མས། མི་ཆ་མཉམ་ར་ཤི་ནི་ཨིན་མས་ཟེར་ཏེ་དགོངས་ཞིནམ་ཏེ་ཨ་ནི་སྦེ་ཐུགས་བཞེད་གནང་ཞིནམ་ལས་ཏེ་ལྷ་དབང་ཕྱུག་གིས་དུག་གི་བུམ་པ་འདི་བཞེས་ད་པས་ཟེར་མས། དུག་གི་བུམ་པ་འདི་བཞེས་དཔ་ད་ལུ་ད་ཁོ་གནམ་མེད་ས་མེད་ཀྱི་མཐུ་དང་རྫུ་འཕྲུལ་ཡོད་ནི་འདི་གིས་མར་ཕོ་བ་ལུ་བཏང་ད་པ་ཅིན་དེ་ལས་མར་ཕོ་བ་ལུ་ག་ཡི་རྒྱུ་མ་ནང་ཁྲོལ་འདི་ཚུ་བརླག་སྟེ་འགྱོ་ནི་མས་ཟེར། ཡར་ཁ་ལུ་བཞག་པ་ཅིན་ཁ་ལ་ཁ་ཡི་གི་རླངསམ་འདི་གིས་སྦེ་ཏེ་འཇིག་རྟེན་གྱི་ཁམས་ལུ་གནོད་ནི་མས་ཟེར་ནི་དུག་གི་བུམ་པ་འདི་གིས། ཏེ་དེ་བ་འདི་མགྲིན་པ་ལུ་བཞག་དགོ་པས་ཟེར། ཏེ་ལྷ་དབང་ཕྱུག་གིས་ཨ་ནི་དུག་གི་བུམ་པ་འདི་ནཱ་མགྲིན་པ་ལུ་བཞག་བཞགཔ་ཨིན་ཟེར། ཨ་ནི་འབད་ནི་འདི་གིས་ལྷ་དབང་ཕྱུག་གི་མགྲིན་པ་འདི་ཧོནམ་སྦེ་ཡོད་མི་འདི་ཏེ་ཨ་ནི་དུག་གི་ནུས་པ་འདི་གིས་ཨིན་ཟེར། ཏེ་ལྷ་དབང་ཕྱུག་ལུ་མགྲིན་སྔོན་ཅན་ཟེར་སླབ་མས་ལགས། ང་བཅས་ར་སྙན་ངག་ནང་ལུ་ཡང་མགྲིན་སྔོན་ལག་ན་ཐོད་པ་ནི། གནས་པ་ཟླ་ཡི་ཅོད་པན་ཅན་ཟེར། ད་ཨ་ནི་སྦེ་ཡོད་པས་ལགས། ད་ཨ་ནི་བཟུམ་སྦེ་དེ་ལས་ད་རུང་དཀྲུགཔ་ད་ལུ་ཏེ་ཉིམ་ཐོན། ཏེ་ཉིམ་འདི་ཏེ་ད་ཉི་མ་གི་ཉིམ་ཉི་མ་ཟེར་བཏང་། དེ་ལས་ད་རུང་དཀྲུགཔ་ད་ལུ་ཟླཝ་ཐོན། ད་ཨ་ནི་ཟླཝ་འདི་ཏེ་ད་ཨ་ནི་ཟླཝ་འདི་གི་གཟུགས་སུ་བཀོད་བཀོདཔ་ཨིན་མས་ལགས། སྐྱེ་རྒ་ན་འཆིའི་སྐྱོན་ཟིལ་གྱིས་བསྲུབས་པའི་ཟེར་མི་འདི་ང་བཅས་ར་ལྷ་ཧེ་མ་ལྷ་ཆེན་དབང་ཕྱུག་དང་ཚངས་པ་ལ་སོགས་པ་གིས་རྒྱ་མཚོ་འདི་ཨ་ནི་སྦེ་བསྲུབས་དོ་བཟུམ་སྦེ་དཀྲུགས་དོ་བཟུམ་སྦེ་ཏེ་ད་འཁོར་བ་འདི་རྒྱ་མཚོ་གི་གཟུགས་སུ་བཀོད་པའི་ཤུལ་ལས་ཏེ་འཁོར་བའི་རྒྱ་མཚོ་འདི་ག་ཅི་གིས་དཀྲུགས་མས་ཟེར་བ་ཅིན་སྐྱེ་བ་རྒ་བ་ན་བ་འཆི་བ་སྐྱེ་རྒ་ན་འཆི་གི་སྡུག་བསྔལ་བཞི་འདི་གིས་དཀྲུགཔ་ད་ལུ་དེ་ལས་ཏེ་ག་ཅི་ལོ་འཁོར་བའི་རྒྱ་ག་ཅི་ལོ་སྐྱེ་རྒ་ན་འཆིའི་སྐྱོན་ཟིལ་གྱིས་བསྲུབས་པའི་ཁྱིམ་གྱི་ཆུ་གཏེར་ཆེན་པོ་ལས་ཐོན་ཏེ་ཟེར་ཨིན་མས། ད་ཨ་ནི་སྐྱེ་རྒ་ན་འཆི་གི་སྐྱོན་ཟིལ་གྱི་སྐྱོན་འདི་གིས་ཏེ་དེ་ལས་རྒྱ་མཚོ་འདི་ནང་ལུ་ཏེ་དཀྲུགཔ་ད་ལུ་དེ་ལས་ཏེ་རྒྱ་མཚོ་ནང་ལས་ང་བཅས་དཔེར་ན་ཧེ་མ་ལྷ་ཚངས་པ་དབང་ཕྱུག་ཁྱབ་འཇུག་འདི་ཚུ་གིས་རྒྱ་མཚོ་དཀྲུགཔ་ད་ལུ་རྒྱ་མཚོ་ནང་ལས་ཟླཝ་ཐོན་ཏེ་ནམ་མཁའ་ལུ་འགྱོ་དོ་བཟུམ་སྦེ་ཨ་ནི་གི་གཟུགས་སུ་བཀོད་བཀོདཔ་ཨིན་པས་ལགས། ཨ་ནི་སྦེ་འབདཝ་ད་ལུ་ཏེ་བྱང་ཆུབ་སེམས་དཔའ་གིས་སྐྱེ་རྒ་ན་འཆི་གི་སྡུག་བསྔལ་འདི་གཟིགསཔ་ད་ལུ་ཏེ་འཁོར་བའི་གི་རྒྱ་མཚོ་འདི་ནང་ལུ་ཁྱིམ་ང་བཅས་རྒྱལ་སྲིད་ལ་སོགས་པ་དེ་དག་ཐམས་ཅད་དེ་ལས་ཏེ་ཨ་ནི་སྙིང་པོ་མེད་པར་གཟིགས་ཏེ་གི་སྦེ་ད་རྒྱལ་སྲས་གཞོན་ནུ་དོན་ཀུན་གྲུབ་པ་ཁོ་ར་ཟླཝ་གི་གཟུགས་སུ་བཀོད། རྒྱལ་སྲིད་འདི་རྒྱ་མཚོ་གི་གཟུགས་སུ་བཀོད། དེ་ལས་ག་ཅི་ལོ་སྐྱེ་རྒ་ན་འཆི་གི་སྐྱོན་འདི་དེ་ལས་ཨ་ནི་རྒྱ་མཚོ་བསྲུབས་པའི་གི་གཟུགས་སུ་བཀོད་བཀོདཔ་མས་ལགས། ཨ་ནི་ཚུ་གཟུགས་ཅན་གྱི་རྒྱན་ཟེར་སླབ་ཨིན། དེ་ལས་སྐྱེ་རྒ་ན་འཆིའི་སྐྱོན་ཟིལ་གྱིས་བསྲུབས་པའི་ཁྱིམ་གྱི་ཆུ་གཏེར་ཆེན་པོ་ལས་ཐོན་ཏེ་ཟེར། ཏེ་རྒྱལ་སྲིད་ཁྱིམ་འདི་ཏེ་ཆུ་གཏེར་རྒྱ་མཚོ་གི་གཟུགས་སུ་བཀོད་པའི་ཤུལ་ལས་དེ་ལས་རབ་ཞི་མཁའ་ལ་དལ་གྱིས་རྒྱུ་བ་ཅན་ཟེར། ད་ང་བཅས་ར་ཏེ་འཁོར་བའི་གི་ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་བ་འདི་ཏེ་ཟླཝ་འདི་ཡང་ནམ་མཁའ་ལ་ཕར་རྒྱུ་བའི་གཟུགས་སུ་བཀོད་དེ་གི་སྦེ་ཏེ་རྨ་ཡི་ཟླ་ཚེས་དེ་ལ་གསོལ་བ་འདེབས་ཟེར་གསུངས་ཏེ་ཡོདཔ་སྨོ། ད་ཨ་ནི་འཁོར་བའི་སྡུག་བསྔལ་གཟིགས་པའི་གི་ད་ཀུན་མཁྱེན་རིན་པོ་ཆེ་ཁོ་རའི་གི་ག་ཅི་ལོ། ད་མཐུན་འཇུག་བསྟན་པའི་པདྨ་རྒྱས་པའི་ཉིན་བྱེད་ནང་ལུ་ དེ་ལ་ཕྱོགས་བཅུའི་རྒྱལ་བ་ཀུན་གྱིས་བསྐུལ་བ་ཆོས་ཉིད་ཡིན་པས། རོལ་མོའི་སྒྲ་སྐད་ལས། འཆི་མེད་མྱ་ངན་འདས་པ་སངས་རྒྱས་ནས། སྐོམ་པས་རབ་གདུངས་བདུད་རྩིས་ཚིམ་བྱ་ཕྱིར། སྔོན་གྱི་སྨོན་ལམ་ཆེ་ཆུང་དྲན་གྱིས་ལ། གྲོང་ཁྱེར་འདི་ནས་མྱུར་དུ་མངོན་པར་འབྱུང་། ཞེས་སོགས་བསྐུལ་བ་གསན་ཞིང་ཟེར། ད་ཨ་ནི་མས་པ། ད་ཨ་ནི་ལས་ཏེ་རྒྱལ་སྲིད་ལུ་ལོངས་སྤྱོད་དེ་བཞུགས་བཞུགས་པ་ར་ད་ལོ་13 14དེ་ཅིག་ཏེ་རྒྱལ་སྲིད་ལུ་ལོངས་སྤྱོད་དེ་བཞུགས་བཞུགས་པ་ར་དེ་ལས་ཏེ་དེ་ལས་ང་བཅས་ར་ཕྱོགས་བཅུའི་རྒྱལ་བ་སྲས་དང་བཅས་པ་གིས་ད་ལྟ་བུ་ན་བུ་ཏེ་དེ་ནང་ལུ་བཞུགས་ད་པ་ཅིན་ཏེ་ཁོ་ཡི་གི་འདབས་ནང་ལུ་འགྱིམ་ནི་གི་ཉེན་ཁ་ཡོདཔ་ཏེ། ད་ཨ་ནི་ལུ་བསྐུལ་བ་འདི་ཆོས་ཉིད་ཨིན་མས་གསུངས་མས། ད་ཨ་ནི་ང་བཅས་ར་ཆོས་ཉིད་ཀྱི་སྒྲ་ལས་རོལ་མོ་གི་སྒྲ་ལས་སྦེ་འབད་ཞིནམ་ལས་ཏེ་བྱང་ཆུབ་སེམས་དཔའ་ལུ་ཐུགས་ཀྱི་དཀྱིལ་འཁོར་ཨིན་མས་ལགས། འཆི་མེད་མྱ་ངན་འདས་པ་སངས་རྒྱས་ནས། སྐོམ་པས་རབ་གདུངས་བདུད་རྩིས་ཚིམ་བྱ་ཕྱིར་ཟེར། ད་ཁྱོད་དེ་སྦེ་བཞུགས་ནི་མས་ཟེར། འཆི་བ་མེད་པ་སངས་རྒྱས་ཀྱི་གོ་འཕང་འདི་ཐོབ་ཞིནམ་ལས་ཏེ་སྐོམ་པས་རབ་ཏུ་གདུངས་པའི་གི་གདུང་བ། ཏེ་ང་བཅས་ར་སྐོམ་པས་རབ་ཏུ་གདུངས་པའི་གི་འགྲོ་བ་དེ་དག་ཐམས་ཅད་ཚིམ་པར་བྱ་བའི་ཆེད་དུ་ལུ་ཏེ་སྔོན་གྱི་སྨོན་ལམ་ཁྱོད་ཧེ་མ་ཏེ་ད་ང་བཅས་ར་བསྐལ་པ་གྲངས་མེད་གསུམ་གྱི་རིང་ལུ་སེམས་ཅན་གྱི་དོན་ལུ་སྨོན་ལམ་བཏབ་མི་འདི་ཚུ་དྲན་པར་གྱིས་ཤིག་ཟེར། ད་གྲོང་ཁྱེར་སེར་སྐྱ་འདི་ནང་ལུ་ཏེ་ཡུན་རིངམོ་སྦེ་མ་བཞུགས་པར་ཞིནམ་ལས་དེ་ལས་མྱུར་དུ་མངོན་པར་རྫོགས་པར་སངས་རྒྱས་ནི་གི་དོན་དག་ལུ་ཏེ་དཀའ་བ་སྤྱོད་པར་བྱོན་དགོ་ཟེར་ཁྱོད་ཀྱི་ཆེད་དུ་ལུ་ད་ཨ་ནི་སྦེ་བསྐུལ་དགོ་ཨིན་མས། ད་ཨ་ནི་བསྐུལ་ཏེ་གི་སྦེ་དེ་ལས་ཏེ་བྱང་ཆུབ་སེམས་དཔའ་གིས་ཏེ་ཕྱོགས་བཞི་ལུ་ཏེ་སྐྱོ་སངས་ལུ་བྱོན་ནི་ཡོདཔ་ལགས། ཏེ་ཕྱོགས་བཞི་ལུ་སྐྱོ་སངས་ལུ་བྱོན་མི་གི་སྐབས་ནང་ལུ་དེ་ལས་ཨ་ནཱ་ལས་ཏེ་ང་བཅས་ར་རྒ་བ་དང་ན་བ་དང་འཆི་བ་དང་དགེ་སློང་གི་དངོས་པོ་གཟིགས་ནས་ཁྱིམ་ལ་སྐྱོ་བ་བསྟེན་ཟེར། ཏེ་རབ་ཏུ་བྱུང་བའི་ཕྱིར་ཐབས་ཀྱིས་ཡབ་ལ་གནང་བ་ཞུས་ནས་ལྷ་རྣམས་ཀྱི་གྲོགས་བགྱིས་ཏེ་བསྔགས་ལྡན་ན་ཆིབས་ཏེ་སེར་སྐྱའི་ཡུལ་ནས་ཤར་ཕྱོགས་སུ་དཔག་ཚད་12འདས་པ་སྤང་བྱེད་ཀྱི་ཡུལ་ཆུ་ཀླུང་ཡིད་འོང་ལྡན་གྱི་འགྲམ་དུ་སླེབས་ཟེར། རྟ་དང་ན་བཟའ་འདུན་པ་དང་བཅས་ཕྱིར་བཅས་ལོག་ཅིང་། རྒ་འཆི་མེད་པའི་གནས་མཆོག་ཕྱིན། ད་ཨ་ནཱ་བཞག་དགོ། ད་ཨ་ནཱ་ལས་འགྲེལ་བཤད་ལེ་ཤ་རྐྱབ་དགོཔ་འདུག་པ་ལགས། ཏེ་དེ་ནང་ལུ་མདོར་བསྡུས་ཅིག་གིས་མ་ཚུགས་མས་ལགས། ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་། སྐྱེ་རྒ་ན་འཆི་གི་སྡུག་བསྔལ་གཟིགས་མི་འདི་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནཱ་ལུ་ཏེ་ད་བྱང་ཆུབ་སེམས་དཔའ་འདི་ཁོ་ར་ཏེ་ད་བཙུན་མོ་གིས་ཁོ་གི་རེ་འདུན་གྱིས་སྦེ་ཏེ་རྒྱལ་སྲིད་ལུ་ལོངས་སྤྱོད་དེ་བཞུགས་པའི་གི་ནང་འཁོད་ནང་ལུ་དེ་ལས་ཆོས་ཉིད་ཀྱི་སྒྲ་ལས་དེ་བཞིན་གཤེགས་པ་དེ་ཚུ་གིས་བསྐུལ། ད་ལྟོ་ནཱ་ལས་མར་ཚིགས་བཅད་ཅིག་ཞུ་བ་སྨོ་ང་གིས། འཆི་མེད་མྱ་ངན་འདས་པ་སངས་རྒྱས་ནས། སྐོམ་པས་རབ་གདུངས་བདུད་རྩིས་ཚིམ་བྱ་ཕྱིར། སྔོན་གྱི་སྨོན་ལམ་ཆེ་ཆུང་དྲན་གྱིས་ལ། གྲོང་ཁྱེར་འདི་ནས་མྱུར་དུ་མངོན་པར་འབྱུང་ཟེར་ཏེ་བསྐུལ་ཏེ་གི་སྦེ་ད་ཁོ་བསྐུལ་དགོ་པ་ཏེ་ད་དེ་ནང་ལུ་ཡུན་རིངམོ་སྦེ་མ་བཞུགས་ཟེར། ད་ཨ་ནི་སྦེ་འབདཝ་ད་ལུ་དེ་ལས་བྱང་ཆུབ་སེམས་དཔའ་འདི་ད་ཁོ་རའི་གི་བཙུན་མོ་གྲགས་འཛིན་མ་ས་འཚོ་མ་རི་དྭགས་སྐྱེས་ཁོ་ར་བཙུན་མོ་གི་ཚོགས་དང་བཅས་པ་སྦེ་ད་ཨ་ནི་སྦེ་ཏེ་ང་བཅས་ཕྱི་ལྟར་དུ་འབད་བ་ཅིན་ད་ཨ་ནི་སྦེ་བཞུགས་ཏེ་འབད་ས་ཅིག་རུང་ནང་འཁོད་ནང་ལུ་དཔེར་ན་ལུ་མེ་ཏོག་པདྨ་འདི་འདམ་ནང་ལུ་སྐྱེས་རུང་འདམ་གྱི་དྲི་མ་གིས་མི་གོས་ལགས། ཨ་ནི་བཟུམ་སྦེ་བྱང་ཆུབ་སེམས་དཔའ་འདི་ཚུ་འཇིག་རྟེན་མཐུན་འཇུག་གི་ངོ་ནས་ཏེ་འཇིག་རྟེན་དང་མཐུན་པའི་གི་ཏེ་སྤྱོད་པ་མཛད་དེ་འབད་ས་ཅིག་རུང་ཏེ་ང་བཅས་ར་འཇིག་རྟེན་གྱི་སྐྱོན་གྱིས་མ་གོས་ཟེར་མི་འདི་འདི་ཏེ་ད་པདྨ་འདམ་གྱིས་མ་གོས་ཤིང་སྲིད་པའི་དྲི་མས་མི་གོས་པ་ཟེར་ཏེ་དེ་སྦེ་གསུངས་ཏེ་ཡོད་ལགས། ད་ཨ་ནི་སྦེ་ཏེ་ཚུལ་དང་མཐུན་པ་སྦེ་ཏེ་ང་བཅས་ར་འཇིག་རྟེན་སྤྱིར་བཏང་གི་ཏེ་ངོ་ནང་ལུ་ཏེ་དེ་སྦེ་རྒྱལ་སྲིད་ལུ་ལོངས་སྤྱོད་དེ་གི་སྦེ་ཏེ་བཞུགས་པའི་གི་མཐའ་མ་ལུ་དེ་ལས་བྱང་ཆུབ་སེམས་དཔའ་ཡང་ཏེ་ངེས་པར་འབྱུང་བའི་དུས་ལུ་བབ། དེ་བཞིན་གཤེགས་པ་དེ་ཚུ་གིས་ཏེ་ང་བཅས་ར་ཆོས་ཉིད་ཀྱི་རོལ་མོ་གི་སྒྲ་ལས་བརྟེན་ཏེ་གི་ཏེ་ཡང་ནས་ཡང་དུ་ཏེ་བསྐུལཝ་ད་ལུ་ཏེ་ཚར་གཅིག་འབདཝ་ད་ལུ་དེ་ལས་ཏེ་ཁོ་རའི་གི་ཏེ་ད་ཤིང་རྟ་བཏང་མི་གི་ཁ་ལོ་བ་ལགས། ཏེ་ད་འདུན་པ་ཟེར་སླབ་ཨིན་ལགས། ད་ཨ་ནི་ལུ་ཡ་ད་འབདན་ཏེ་ད་རེས་ངེ་གི་ཤིང་རྟ་འདི་ཚུ་གྲ་སྒྲིག་རྐྱབ་སྨ་རེ། ད་རེས་ཏེ་ང་བཅས་ར་སྐྱེད་མོས་ཀྱི་ཚལ་ལྡུམ་ར་དང་པ་བཤལ་ཏེ་བྱོན་ནི་ཨིན་ཟེར། ཏེ་ཨ་ནི་སྦེ་གསུངམ་ད་ལུ་དེ་ལས་ཨ་ནི་ཤིང་རྟ་གི་ཐེམ་འབད་མི་འདི་ཚུ་ང་བཅས་ནཱ་འབད་བ་ཅིན་ཨ་འབྲུག་ཟེར་མི་འདི་ཚུ་མས་ཏེ་ལགས། ད་ཨ་ནི་འདི་ཚུ་གིས་ཏེ་ཡ་རྒྱལ་སྲས་གཞོན་ནུ་དོན་ཀུན་གྲུབ་པ་གིས་བཀའ་གནང་དོ་བཟུམ་སྦེ་དེ་ལས་ཤིང་རྟ་འདི་ཚུ་གྲ་སྒྲིག་རྐྱབ་སྦེ་སྦེ་ཏེ་ཕོ་བྲང་གི་ཏེ་ཕར་ཤར་གྱི་ལམ་གྱི་ཁ་ཐུག་ལུ་བྱོན་བྱོནམ་མས་ལགས། ད་ཕོ་བྲང་ཕྱོགས་བཞི་ལུ་ཤར་ལྷོ་ནུབ་བྱང་ཕྱོགས་བཞི་ལུ་སྒོ་བཞི། ད་ཨ་ནི་སྦེ་ཐོན། ཏེ་གྲོང་ཁྱེར་སེར་སྐྱ་གི་ཕོ་བྲང་ཟེར་མི་འདི་གནམ་མེད་ས་མེད་རྒྱ་ཆེན་པོ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ད་ད་རེས་ཁ་ཤར་གྱི་ཁ་ཐུག་ལས་ཐོན་ཏེ་བྱོན་ནི་ཨིན་ཟེར། ཏེ་གསུངས་ཏེ་གི་སྦེ་ཏེ་ནཱ་ལས་སྦེ་ཏེ་ཤིང་རྟ་གུ་ཞོན་སྦེ་སྦེ་ཏེ་ཕར་ཤར་སྒོ་གི་ནང་ལས་ཐོན་ཏེ་བྱོནམ་ད་ལུ་ཏེ་ནཱ་ལས་ཕར་སྒོ་ཁ་ལས་ཐོན་བྱོནམ་ཅིག་དེ་ལས་ཕར་ཕོ་བྲང་གི་ཤར་སྒོ་གི་སྒོ་ཁ་ལུ་མི་རྒན་རྒས་གནམ་མེད་ས་མེད་སྐེདཔ་མར་སྒུར་ལག་པ་ཁའུ་རྐྱབ་མིག་ཏོ་རབ་རིབ་ཐལ་ཨ་ནི་སྦེ་འབད་མི་ཅིག་ཏེ་གཟིགས་ཅི་ཟེར་མས། ད་ཨ་ནི་གཟིགསཔ་ཅིག་དེ་ལས་ཏེ་ཨ་ནི་ཚུན་ཚོད་ཀྱི་ནང་འཁོད་ནང་ལུ་དེ་ལས་ཏེ་རྒྱལ་པོ་ཟས་གཙང་གིས་སྲས་འདི་གི་གདོང་ཁ་ལུ་མི་རྒན་རྒས་ལོ་ན་མི་ལོ་སྡུག་བསྔལ་ཡོད་མི་ཟེར་མི་མ་པ་ལས་སྟོན་མ་བཅུག་པར་བཞག་པས་ཟེར་མས་པ། ཏེ་སྲས་ཀྱིས་དེ་ཚུ་མཐོང་པ་ཅིན་དེ་གི་རྐྱེན་གྱིས་སྦེ་ཁོ་རབ་ཏུ་བྱུང་ཡར་འོང་ཟེར་མི་འདི་ཧེ་མ་ལས་དོགས་པ་འདུག་པ། ཏེ་རྒྱལ་པོ་ཟས་གཙང་གིས་ད་ཨ་ནི་འབདཝ་ད་དེ་སྲིད་ཏེ་ད་ཨ་ནི་ག་དེ་སྦེ་ཏེ་འཐུས་ཤོར་ཤོར་ཨིན་ན་མ་ཤེས། ཏེ་ད་སྲས་གཞོན་ནུ་དོན་ཀུན་གྲུབ་པ་དེ་ཤར་སྒོ་གི་ཏེ་སྒོ་ར་སྒོ་ཡི་ནང་ལས་སྦེ་ཏེ་ད་སྐྱེད་མོས་ཚལ་ནང་ལུ་ཤིང་རྟ་གུ་བྱོན་བྱོནམ་ད་ལུ་ད་ཨ་ནི་ལམ་ཁ་ལུ་མི་རྒན་རྒས་ཅིག་ད་ཨ་ནི་སྦེ་གནམ་མེད་ས་མེད་རྒས་ཤིང་འཁོགས་པ་ཅིག་གཟིགས་ཏེ་གི་སྦེ་ཏེ་ཤིང་རྟ་གི་འདུན་པ་ཏེ་ཁ་ལོ་བ་ཨ་འབྲུག་ཏེ་འདུན་པ་ལུ་གསུངས་གསུངསམ་མས། ཨ་ལོ་བ་ལུ་ཝའི་ཁོ་རེ་ ཨ་ཕ་ནང་ཨ་ནེམ་ཅིག་འགྱོ་དོ་བས། ཏེ་ག་ཅི་ཨིན་ན་སྨོ་ཟེརཝ་ད་ལུ་ཏེ་ཁོང་གིས་ལྷ་ཟེར་ཞུཝ་མས་སྨོ། རྒྱལཔོ་ལུ་དེབ་ཟེར་མ་ཧཱ་དེབ་ཟེར་ཞུ་ནི་འདུག་པ། ཏེ་དེབ་ཟེར་ད་ཨ་ནི་འདི་ཏེ་ད་ང་བཅས་ར་མི་རྒན་རྒས་ཟེར་མི་འདི་ཨིན་ཟེར། ཏེ་ང་བཅས་ར་ལོ་འདི་རྒས་ཏེ་འགྱོ་དགོཔ་ལས་དེ་ལས་ཏེ་ཨ་ནི་དང་མ་ལོ་རྒས་སྐྱེསཔ་མ་གོ་མིག་ཏོ་རབ་རིབ་ཐལ་ཀ་ཡི་སོབ་བུད་ཨ་ནི་སྦེ་ཏེ་ཨ་ནི་སྦེ་ར་ཏེ་ཨ་ནི་འབད་དགོཔ་ལས་ཏེ་ཤི་རན་མི་གི་རྟགས་ཨིན་ཟེར་ཏེ་ཞུ་ཞུཝ་མས་ཏེ་ཁོ་གིས། ད་ཨ་ནི་སྦེ་ཞུཝ་ད་ལུ་ཝའི་ཏེ་དེ་འབད་བ་ཅིན་ཝའི་ཏེ་ང་བཅས་ཏེ་ང་ཡང་རྒས་ནི་འོང་སྨོ་ཟེར་ཏེ་གསུངས་ཡི་ཟེར་མས། ཏེ་གཞོན་ནུ་དོན་ཀུན་གྲུབ་པ་གིས་ཏེ་ཨ་ལུ་འདི་ལུ། དེ་ལས་ད་ཧ་ལོ་ལགས། ཏེ་ནཱ་ཡང་ཏེ་དེ་སྦེ་ར་ད་ལྟོ་འབད་ས་དགུང་ལོ་གཞོནམ་སྨོ། ཏེ་ང་བཅས་ར་ག་ར་འབད་ས་ཅིག་རུང་སྐྱེ་བའི་ལམ་ལས་ཐོན་ཞིནམ་ལས་ཏེ་ཤི་བའི་ལམ་ལུ་འགྱོ་དགོ། ད་ཨ་ནི་རྒས་པའི་གི་ལམ་བདའ་སྟེ་ར་བཙག་དགོ་ཟེར། ཏེ་ང་བཅས་ར་ད་རེས་ནངས་པ་མི་རྒན་རྒས་འདི་ཚུ་མཐོངམ་ད་ང་བཅས་དགོད་བྲོཝ་མས་པ་ད་སྨོ། ཝའི་ཨ་རྒས་ཨང་རྒས་འདི་སྐྱེསཔ་མ་གོ་གོཝ་མས་ལོ། ཨ་རྒས་འདི་ཚུ་གཡོ་སྟེ་འགྱོཝ་མས་ལོ། ཡར་ལོང་མི་ཐལ་ལོ་ཟེར། ཏེ་ཨ་ནི་ང་བཅས་ར་དེ་ནང་ལུ་འགྱོ་མ་དགོཔ་བཟུམ་སྦེ་མས་པ། ཏེ་ང་བཅས་ར་དེའི་ལམ་བདའ་སྟེ་བཙག་དགོ་པས་ལགས། ཧེ་མ་མི་རྒན་ཤོས་འདི་ཚུ་གིས་ང་བཅས་མི་རྒན་ཤོས་འདི་ཚུ་ལུ་ཚོད་བལྟཝ་ད་ལུ་མི་རྒན་ཤོས་འདི་ཚུ་གིས་སླབ་ནི་ཡོད་པ་ཏེ། ཧེ་མ་ང་ཡང་ཁྱོད་འདྲ་ཨིན། ལྟག་མ་ཁྱོད་ཡང་ང་འདྲ་ཨིན་ཟེར། ཏེ་ད་ཧེ་མ་ཁོང་ཡང་ང་བཅས་བཟུམ་སྦེ་ར་ཏེ་འགྱོ་འགྱོཝ་མས་པ་ཏེ། ཏེ་ལྟག་མ་ང་བཅས་ཏེ་ཚེ་རིངམོ་སྦེ་སྡོད་པ་ཅིན་དེའི་ལམ་ལས་བཙག་དགོ་པས། ཏེ་ང་བཅས་ར་མར་སློབ་དཔོན་ཟླ་ཆུང་སྒྲུབ་ཞིང་གཤེགས་ཏེ་མགོན་རྒྱལ་སྲས་ཀྱིས་གསུངས་ནི་ཡོད་ཟེར་མས་པ་ཏེ། ཁོ་ཡར་ལོངམ་ད་ཨ་ལ་ལ་ཨ་ཟེར་ཨ་ནི་སྦེ་འབད་དེ་འདི་ཚུ་ཞུ་ཞུཝ་ཨ་ཡི་ཏེ་སློབ་དཔོན་ཡར་བཞེངས་མི་ཐལ་སྨ་རེ། ག་དེ་འོང་ཟེར། དེ་ནང་ལས་ལྟག་མ་ཁྱོད་འོང་དགོ་པ། ང་གིས་འབག་མི་འགྱོ། དེ་ནང་ར་བཞག་འོང་། ཁྱོད་ཡར་ནཱ་ལས་འོང་དགོ་ཟེར་ཏེ་དེ་སྦེ་གསུངས་མི་ཨིན་ཟེར་མས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་རྒ་བའི་སྡུག་བསྔལ་ཟེར་མི་འདི་ཏེ་རྗེ་བཙུན་མི་ལ་རས་པ་གིས་ཧེ་མ་རྒན་མོ་ཅིག་ལུ་གསུངས་ནི་ཡོད་པ་ཏེ་སྨོ། ས་རྡོ་ཆད་པའི་སྡོད་ལུགས་དང་གཅིག། སྟོད་ཕུར་ལྡང་བའི་ལྡང་ལུགས་དང་གཉིས། བྱ་ལ་རྒྱག་པའི་འགྲོ་ལུགས་དང་གསུམ། གསུམ་དེ་གསུམ་འཛོམས་པའི་དུས་ཙམ་ན། ཨ་ཕྱི་མི་སྡུག་སྟོན་པའི་ག་ཅི་ན་ཅིག་ཟེར་གསུངས་ནི་ཡོད་པ། ཨམ་རྒན་གྱིས་ཅིག་ལུ་ལགས། ང་བཅས་ར་ཡར་ལོངམ་ས་ཁར་སྡོདཔ་ད་ལུ་ས་དང་རྡོ་ཆད་དོ་བཟུམ་སྦེ་དོ་ཟེར། ཡར་ལོངམ་ད་ལུ་ཙོག་པུ་བཏབ་དོ་བཟུམ་སྦེ་ཁ་དབུགས་རྐྱང་ལོང་དགོ། ལམ་འགྱོཝ་ད་ལུ་སྐེདཔ་མར་སྒུར་བྱ་བཟུམ་མ་འགྱོ་དོ་བཟུམ་སྦེ་ཨ་ནི་གསུམ་འདི་འཛོམས་མི་གུ་ལས་རྒ་བའི་སྡུག་བསྔལ་ཟེར་མི་འདི་འོང་མི་ཨིན་ཟེར་མས་པ། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ཏེ་ག་ར་དེའི་ལམ་ལས་བཙག་དགོ་པས་ལགས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ད་ཨ་འབྲུག་འདི་གིས་ཨ་ལོ་ཏེ་ད་ནཱ་ལྷ་ཡང་ཏེ་ད་ལྟོ་ཏེ་ད་དགུང་ལོ་གཞོནམ་སྦེ་སྨོ་རྒྱལ་པོའི་གི་སྲས། ཏེ་ད་མ་འོངས་པ་ནང་ལུ་ཏེ་དགུང་ལོ་ཡར་བགྲེས་པའི་སྒང་ལས་ཏེ་དེ་སྦེ་ར་ཨིན་ཟེར། དེ་ལས་ཏེ་ད་འབདན་ཁོ་རེ་ཨ་འབྲུག་འདི་ལུ་ལོག་ཤིག་ལོག་ཤིག་དེ་སྦེ་མེན་མས། ང་བཅས་སྐྱེ་མེད་ཀྱི་ཚེ་ནང་པ་བཤལ་འགྱོ་ནི་བཞག་དགོ་པས་ཟེར། ད་རུང་ལོག་ཡར་ཕོ་བྲང་ནང་བྱོན་འབད་ཞིནམ་ལས་དེ་ལས་ཏེ་ཐུགས་བསམ་བཞེས་ཅི་ཟེར་མས། ཝའི་ཏེ་རྒ་བའི་སྡུག་བསྔལ་ཟེར་མི་འདི་ཨ་ནི་ག་ལུ་ཡང་འདུག་ཟེར། ང་ཡང་དེ་ལས་མ་འདས་པ་ཨིན་པས་ཟེར། ད་དེ་ལས་འདས་པའི་གི་ཐབས་ཏེ་ག་ཅི་དྲག་ག་ཟེར། དེ་ལས་ཏེ་དེ་གནམ་མེད་ས་མེད་ཨ་ནི་གི་ཏེ་མི་རྒན་གྱི་འདི་གིས་ཨ་ནི་གཟིགས་ཏེ་གིས་སྦེ་ཏེ་ཐུགས་རྗེ་གནང་སྟེ་ད་ཨ་ནི་སྦེ་དེ་ལས་ཏེ་ཡབ་རྒྱལ་པོ་གི་སྐུ་མདུན་ལུ་གསུངས། ཏེ་ཡབ་རྒྱལ་པོ་གིས་ཏེ་ད་ཝའི་ད་རིས་ཡབ་རྒྱལ་པོ་གིས་གསུངས་དེས་ཟེར་མས། ཝའི་ད་རིས་ཁྱོད་ང་བཅས་ཀྱི་སྲས་གཞོན་ནུ་ཏེ་མར་སྐྱེད་ཚལ་ནང་པ་བཤལ་བྱོན་ནི་ཟེར། ཏེ་མར་ལས་མར་བཤལ་བྱོན། ཏེ་གཟིགས་རྟོག་ལེགས་ཤོམ་སྦེ་གནང་། ཐུགས་མཉེས་ཅི་ག་ཟེར་ཡབ་ཀྱིས་ཨ་ནི་སྦེ་གསུངམ་ད་ལུ་དེ་ལས་ཁོ་གིས་ཡབ་ལུ་ཞུ་ཞུཝ་མས། ཨའོ་ང་ད་རིས་སྐྱེད་ཚལ་ནང་འགྱོ་མ་ཚུགས་ལགས་ཡབ་རིན་པོ་ཆེ་ཟེར། སྐྱེད་ཚལ་ནང་འགྱོ་ནི་སྦེ་ཏེ་ཤིང་རྟ་གུ་ཞོན་ཏེ་ཤར་གྱི་སྒོ་ལས་མར་ཐོན་འགྱོ་བ་ཅིན་ཏེ་མི་རྒན་གྱིས་ཨ་ནེམ་ཅིག་དང་ཕྱད་ཅི་ཟེར། ད་དེ་ལས་ཨ་ནི་སྦེ་འོང་ན་ཨ་ནི་གིས་ང་སེམས་ཆོས་ལུ་བཙུགས་ཏེ་གིས་སྦེ་ཏེ་ང་ད་རིས་སྐྱེད་ཚལ་ནང་བཤལ་འགྱོ་དགོ་མ་མནོ་ཟེར་ལོ་རྒྱུས་འདི་ཚུ་ཏེ་ཡབ་ལུ་ཞུཝ་ད་དེ་ལས་ཡབ་རྣམ་རྟོག་ལངས། ཝའི་ད་འབདན་ད་ཏེ་ལྟས་བཟང་པོ་ཅིག་མེན་མས་སྨ་རེ། ཧེ་མ་ལས་ར་ད་ཨ་ནི་ལྟས་མཁན་ང་བཅས་ཀྱི་ཨ་ནི་སྐྱེད་ཚལ་བལྟ་མི་འདི་ཚུ་གིས་རུང་གསུངས་ཡི། ཏེ་ཁྱིམ་ནང་སྡོད་པ་ཅིན་ཏེ་འཁོར་ལོས་སྒྱུར་བའི་རྒྱལཔོ་དང་དེ་ལས་རབ་ཏུ་བྱུང་པ་ཅིན་སངས་རྒྱས་ནི་ཟེར། ད་ཁོ་རབ་ཏུ་བྱུང་ནི་གི་དུས་ཚོད་གུ་ལུ་ཕར་ལྷོད་དོ་འོང་ནི་མེན་ན། གནམ་མེད་ས་མེད་ཀྱི་ཐུགས་ཚ་གྱང་བཞེས། དེ་ལས་ཏེ་ཡབ་ཏེ་ཝའི་ད་མེན་ག་དེ་སྦེ་ཨིན་རུང་ཁོ་སྲུང་སྐྱོབ་ཅིག་འབད་དགོ་པས་མནོ། དེ་ལས་ཏེ་ཕོ་བྲང་གི་ཕྱོགས་བཞི་ལས་ཕར་དེ་ལས་ཏེ་ཨ་ད་ད་མ་འདྲ་གི་སྲུང་སྐྱོབ་བཙུགས། དེ་ལས་ཏེ་མི་རྒན་རྒས་ཨིན་ལོ་ལྷོམ་རྐྱབ་མི་ཨིན་ལོ་ན་མི་ཨིན་ལོ་ཤི་མི་ཨིན་ལོ་ཟེར་མ་པ་ལས་ར་ཏེ་སྟོན་མ་ཆོག་པའི་ཁྲིམས་ཨ་ནི་འདི་ཚུ་བཟོ་སྟེ་ཡོད་ཟེར་མས་པ་ལགས། ད་འདི་ཚུ་ཕར་ང་བཅས་ར་ཨ་ནི་བུདྡྷ་ཟེར་མི་འདི་ཁོང་གིས་འབོཝ་ད་བུད་ཟེར་སླབ་མས་སྨོ། ད་ཨ་ནི་གི་ཨ་ནི་མཛད་པ་12ཀྱི་འདི་ཚུ་ནང་ལུ་ཧིང་སངས་ས་སྦེ་འདུག་པ་ལགས། ད་ཨ་ནི་སྦེ་སྟོན་ནི་འདུག། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཡབ་རྒྱལ་པོ་ཟས་གཙང་ཡང་ཏེ་ཧེ་མ་ག་ཅི་ལོ་ང་བཅས་ར་སྐྱེད་ཚལ་བལྟ་མི་ཁོ་གི་འཁྲུངས་ཚེས་བལྟ་མི་འདི་ཚུ་གིས་ཏེ་འདི་ཚུ་ལུ་ཏེ་གཞི་བཞག་གནམ་མེད་ས་མེད་ཐུགས་ལུ་ཐེ་ཚོམ་ཟ། ད་དེ་གིས་ལེགས་ཤོམ་ཅིག་མི་འབད་ནི་མས་སྨ་རེ། ད་ལྟོ་ར་དེ་གིས་རྒྱལ་སྲིད་འཛིན་མི་བཏུབ་པས། ཏེ་ཆོས་འབད་བར་འགྱོ་ཡི་ཟེར་འབད་ནི་མེན་ནོ། ཏེ་ཨ་ནི་སྦེ་ཐུགས་བཞེད་གནང་སྦེ་སྦེ། དེ་ལས་ཚར་གཅིག་འབདཝ་ད་ལུ་ད་རུང་ཤིང་རྟ་ལུ་བྱོན་ཏེ་ཏེ་ང་སྐྱེད་ཚལ་ནང་ཕར་བཤལ་བྱོན་ནི་ཟེར། ད་ད་རིས་འབད་བ་ཅིན་ཏེ་ད་ལྷོ་སྒོ་གི་ཁ་ཐུག་ལས་སྦེ་བྱོན་ནི་ཨིན་ཟེར། ད་ཤར་སྒོ་གི་ཁ་ཐུག་ལས་འདི་མི་རྒན་གྱིས་འདི་མཐོང་སྦེ་བྱོན་དགོ་མ་མནོ་ཡོདཔ་ཏེ་གཟིགས་སྦེ། ད་ད་རིས་ལྷོ་སྒོ་གི་ཁ་ཐུག་ལས་བྱོན་ནི་ཨིན་ཟེརཝ་ད་ད་རུང་དེ་ཚེ་ཏེ་ཕར་ ཕོ་བྲང་གི་ཕྱི་ཁར་ཐོན་པའི་སྒང་ལས་ཕི་ནང་ལུ་མི་ནདཔ་ཅིག་གནམ་མེད་ས་མེད་གཟུགས་སྦོ་གཟུགས་རྐྱབ། ད་ཨ་ནི་སྦེ་གཟིགསཔ་ད་ལུ་དེ་ལས་ཏེ་ད་རུང་ཝའི་ཨ་ཕི་ནང་ཏེ་ག་ཅི་ཟེར་མི་འདི་འབད་ཨིན་ན་ཟེར་ཨ་འབྲུག་འདི་ལུ་གསུངས། ཏེ་འདུན་པ་གིས་ཏེ་ཨ་ནི་མི་ན་མི་ཟེར་མི་འདི་ཨིན་ཟེར། ཏེ་ང་བཅས་ར་འབྱུང་བཞི་འདུས་པའི་གི་ཕུང་པོ་འདི་འབད་ཞིནམ་ལས་དེ་ལས་ཏེ་ག་ར་དེ་སྦེ་ཏེ་ན་བའི་སྡུག་བསྔལ་འདི་ཡོད་ཟེར། ད་རུང་ཕོ་བྲང་ནང་བྱོན་ཝའི་ཏེ་ད་ན་བའི་སྡུག་བསྔལ་ཟེར་མི་འདི་ཨ་ནི་སྦེ་འདུག། ང་ཡང་དེ་ལས་མ་འདས་པ་ཨིན་མས་ཟེར། ད་དེ་ཚུ་ལུ་ཐུགས་བཞེད་གནང་། ད་རུང་དེ་གིས་ཀྱང་ཨའོ་རྒྱལ་སྲིད་འཛིན་ཏེ་སྡོད་པ་ཅིན་འདི་ཏེ་ཨ་ནི་གི་སྡུག་བསྔལ་འདི་ཚུ་ཏེ་ཡར་རྒྱལ་སྲིད་འཛིན་སྡོད་རུང་སྡོད། མར་ཕྱག་ཧིང་ནང་མར་སྡོད་རུང་སྡོད། སྐྱེ་རྒ་ན་འཆིའི་སྡུག་བསྔལ་འདི་ག་ལུ་ཡང་འདུག་ཟེར། ད་ཨ་ནི་སྦེ་ཐུགས་བཞེད་གནང་། ད་ཨ་ནི་སྦེ་དེ་ལས་ཏེ་ནད་ད་ང་ཡང་ཏེ་ནད་འདི་ལས་མ་འདས་པ་ཨིན་མས། རང་ཡང་ནམ་ཅིག་གི་ཚེ་ད་ལྟོ་འབད་ས་ལུས་དང་ལང་ཚོ་དར་ཏེ་ཡར་སོངམ་མས། ད་ལྟོ་ར་ན་བའི་སྡུག་བསྔལ་ཟེར་མི་འདི་འོང་པ་ཅིན་ཨ་ནི་ད་ཅི་གི་མི་འདི་བཟུམ་སྦེ་ར་ཟུག་རྐྱབ་ཨ་ནི་སྦེ་འབད་དགོ་པས་ཟེར་ཏེ་ཐུགས་བཞེད་གནང་། དེ་ལས་སྦེ་ད་ཕོ་བྲང་གི་ཏེ་ད་རེས་ནུབ་ཕྱོགས་ཀྱི་སྒོ་ལས་བྱོན་ནི་ཨིན་ཟེར། ནུབ་ཕྱོགས་ཀྱི་སྒོ་ལས་ད་རུང་ཚར་གཅིག་ཐོན་བྱོནམ་ད་ཏེ་མི་ཅིག་ཏེ་རྒྱ་གར་ནང་ལུ་ཏེ་རོ་འདི་ཚུ་ཨ་ནི་སྦལ་གུ་བཀལ་སྦེ་འབག་ཐོན་འོངམ་མས་ཏེ་ལགས་སྨོ་ཤིག་ལགས། མི་བཞི་གིས་སྦེ་ཏེ་ཨ་ནི་སྦལ་བཟོ། ཏེ་སྦལ་གུ་ལུ་རོ་ཕུངམ་འདི་བཀལ། ཕུངམ་འདི་གུ་ལུ་མར་ཁ་ཤ་དཀརཔོ་ཅིག་བཀབ། དེ་ལས་མེ་ཏོག་གི་ཕྲེང་བ་དེ་སྦེ། དེ་ལས་ཏེ་ང་བཅས་ར་རོ་ཧིན་དུ་འབད་བ་ཅིན་ཏེ་རཱམ་ནཱམ་སཏྱ་ཧེ་ཟེར་ན་མ་ཤེས་ཨ་ནི་སྦེ་སླབ་སྟེ་འགྱོ་དགོ་པས་ལགས། ཏེ་ད་ཨ་ནི་འདི་ཚུ་ཏེ་མི་ཤིཝ་ད་ལུ་ཤི་མྱ་ངན་གྱི་གོས་ཟེར། ཏེ་གོ་ལ་ཡང་ག་ཡང་དཀརཔོ་གྱོན་རྒྱ་གར་ནང་ལུ་སྨོ། ཏེ་ཨ་ནི་ཤི་མི་གི་ཏེ་ད་ཕམ་ཤི་བ་ཅིན་ཏེ་བུ་འདི་མགུ་ཏོ་གི་སྐྱ་ཡོད་རུང་བཞུ། ད་ཨ་ནི་སྦེ་འབད་དགོ་པས། ཁོང་གི་ནང་གནམ་མེད་ས་མེད་ལམ་ལུགས་འདུག་ལགས། ཏེ་ང་བཅས་ནཱ་འབད་བ་ཅིན་ཏེ་ད་མི་ཤི་ཟེར་གོ་ལས་ཏེ་ཟབ་སྤྲོད་སྒྲིག། ག་རི་ཡོད་རུང་དར་གྱིས་སྤུར། དེ་ལས་སྦྱིན་བདག་ཡོད་རུང་གནམ་མེད་ས་མེད་གོ་ལ་ཟབ་སྤྲོད་སྒྲིག་གྱོན། དེ་ལས་ཕྱིན་དེ་ནང་མི་ལྟ་བར་འོང་མི་ཡོད་རུང་ཟབ་སྤྲོད་སྒྲིག། དུར་ཁྲོད་ལུ་ཏེ་ཚེས་བཅུ་ལྟ་བར་འོང་མི་ཉམས་པས་མས་པ། ཏེ་ཤི་བ་ཟེར་མི་འདི་མྱ་ངན་མས། མྱ་ངན་ཟེར་མི་ནང་ལུ་ཏེ་ང་བཅས་ར་ཡར་ཁ་ཙ་ཁ་ཉིནམ་སྐྱབས་རྗེ་ཏེ་ཁྲི་རབས་70པའི་གི་ཏེ་དེ་ནང་ལུ་ཡང་ཁ་གསལ་སྦེ་གསུངས་ཏེ་སྨོ། ཏེ་དུར་ཁྲོད་འདི་ང་བཅས་ར་སྤྲོ་སྟོན་ཟབ་སྤྲོད་སྒྲིག་སའི་གི་ས་ཆ་མེན་མས་པ། ཏེ་ཨ་ནཱ་ལས་མི་ཚེ་མཐའ་རྫོགས། དེ་ལས་མྱ་ངན་གྱིས་སྤུར། མིག་ཏོ་ནང་མར་མིག་ཆུ་ཐོན། ཤི་མི་འདི་ད་སེམས་འཁྲུལ་བའི་དུས་ཚོད་ཅིག་ནང་མར་ལུ་ད་ང་བཅས་ར་གི་ད་རེས་ནངས་པ་ཏེ་དུར་ཁྲོད་བཟུམ་ཅིག་ནང་ལུ་འགྱོ་སྟེ་བལྟ་བ་ཅིན་ཏེ་དེ་བཟུམ་མའི་སྣང་བ་ག་ནི་ཡང་མིན་ནུག་པ་ལགས། ག་རི་གི་ཡོད་རུང་དར་གྱིས་སྤུར། ཕུངམ་ཡོད་རུང་གནམ་མེད་ས་མེད་ཀྱི་ཟབ་སྤྲོད་འདི་དར་གྱིས་སྤུར། དེ་ནང་གི་མི་འོང་མི་ཡོད་དེ་འབད་ས་ཅིག་རུང་ཚེས་བཅུ་ལྟ་བར་འོང་མི་གི་ཉམས་མས་ཨིན་མས། མོ་བཱའིལ་ཕོན་ཟེར་ས་དེ་ནང་གཟུགས་ཁ་གི་གོ་ལ་ཟེར་ས་དེ་ནང་ག་རི་ག་དྲག་ག་བལྟ་ས་དེ་ཏེ་མར་དུར་ཁྲོད་ལུ་སྦེ་འགྱོཝ་མས་པ། ཏེ་ཧེ་མ་ཨ་ནི་སྦེ་མེན་མས་ལགས། ཏེ་མྱ་ངན་གྱིས་འབདཝ་ད་ལུ་ང་བཅས་ར་དེ་ལས་ད་ཨ་ནི་ཏེ་ཕོ་བྲང་གི་ནུབ་སྒོ་ལས་ཚར་གཅིག་ཐོན་བྱོནམ་ད་ལུ་དེ་ལས་ཨ་ནི་གི་ཚེ་ནང་ལུ་དེ་ལས་ཏེ་མི་གི་རོ་འབག་མི་ཅིག་དང་ཁ་ཐུག་རྐྱབ། དེ་ལས་ཏེ་ཝའི་ཏེ་ཨ་ནི་ཨ་ཕ་ལས་འགྱོ་མི་འདི་ག་ཅི་སྨོ་ཟེར། ཏེ་ད་ང་བཅས་ར་གདོང་ཁ་ལས་རོ་ཨ་ནི་ཁོ་ར་ཁོང་ར་རྒྱ་གར་གྱི་ལུགས་སྲོལ་སྦེ་རོ་འབག་ཐངས་ཅིག་འདུག་པ་ལགས། རོ་གི་སྦལ་གུ་བཀལ་འབག། དེ་ནང་ལས་ཏེ་གདོང་ཁ་ལས་ཨ་ནི་དཀར་མེ་འདི་ཚུ་ཨ་ནི་སྦེ་མེ་བཏེགས་ཏེ་འབག། དེ་ལས་ཏེ་གཡས་དང་གཡོན་དུ་སྐོར་ར་རྐྱབ། མི་ལ་ལུ་གིས་ངུ་ངལ་ཟེར་ངུ་སྦེ། དེ་ལས་ཨ་ནི་སྦེ་ཏེ་གཟིགས་ཏེ་གིས་ཝའི་ཏེ་དེ་ག་ཅི་ཟེར་མི་འདི་ཨིན་ན་ཟེར་ཏེ་དྲི་དྲིཝ་མས་པ། ཏེ་ཁོ་རའི་གི་ཨ་འབྲུག་འདི་ལུ། ད་ཨ་ནི་ཨ་འབྲུག་འདི་ལུ་ཝའི་ཏེ་དེ་ག་ཅི་ཟེར་མི་འདི་ཨིན་ན་ཟེར་དྲིཝ་ད་ཨ་ནི་ལྷ་ཟེར་ཏེ་མ་ཧཱ་དེབ་ལུ་ཞུཝ་མས་ཏེ། ད་ཨ་ནི་ཏེ་ཤི་མི་ཟེར་མི་འདི་ཨིན་ཟེར། ད་ང་བཅས་ར་ག་ར་ཏེ་ད་དེ་ལས་བཙག་དགོ་ཟེར། ཤི་བ་ཟེར་མི་འདི་ཨ་ནི་མས་པ་ལགས། ཏེ་ང་བཅས་ར་ག་ར་ཏེ་དེ་ལས་བཙག་དགོ་ཟེར། ཏེ་ཞུཝ་ད་ལུ་ད་རུང་ལོག་ཏེ་གདུང་ར་ནང་མ་བྱོན་མས་ཏེ། ད་རུང་ལོག་ཕོ་བྲང་ནང་བྱོན་ཝའི་ང་ཡང་ཤི་བ་ཟེར་མི་འདི་ལས་མ་འདས་པས་ཨིན་མས་ཟེར། དེ་ལས་ད་ཨ་ནེམ་ཅིག་གི་བར་ན་ཁོ་ལུ་དེ་ལས་ཏེ་ད་དུས་ཚོད་རནམ་མས་པ། ད་ཁོ་ད་རབ་ཏུ་བྱུང་སྟེ་ད་དཀའ་བ་སྤྱད་པ་ད་ཆོས་འབད་བར་བྱོན་ནི་གི་ཏེ་དུས་ཚོད་རནམ་ད་ལུ་དེ་ལས་ཏེ་གནས་གཙང་མའི་གི་ལྷ་འདི་ཚུ་གིས་ཏེ་ད་ཝའི་ད་འབདན་བྱང་ཆུབ་སེམས་དཔའ་ཏེ་ད་ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་ནི་གི་དུས་ལུ་བབས་ཨིན་ཟེར་ཨིན་མས། ད་ཨ་ནི་སྦེ་འབད་འབད་ཞིནམ་ལས་དེ་ལས་ཏེ་སངས་རྒྱས་མར་མེ་མཛད་ཀྱིས་ཏེ་ད་སྤྲུལ་པ་གིས་སྦེ་ཏེ་ད་ཚར་གཅིག་འབདཝ་ད་ལུ་ཏེ་བྱང་ཆུབ་སེམས་དཔའ་འདི་ཏེ་དེ་ཁར་ལུ་ཁོ་རྒ་བའི་སྡུག་བསྔལ་གཟིགས། ཤི་བའི་སྡུག་བསྔལ་གཟིགས། ན་བའི་སྡུག་བསྔལ་གཟིགས་ཏེ་འབད་དེ། དེ་ལས་ན་བའི་སྡུག་བསྔལ་གཟིགས་སྦེ་སྦེ་ད་དེ་ལས་ཐར་བའི་ཐབས་ཅིག་ག་ཅི་ཡོད་ག་ཟེར། ད་ང་བཅས་ར་ག་ར་ཏེ་དེ་ལས་བཙག་དགོ་པས་ཟེར། ད་ཨ་ནི་སྦེ་ཐུགས་རྗེ་གཟིགས་བཞུགས་པ་ཏེ་གནས་གཙང་མའི་གི་ལྷ་འདི་ཚུ་གིས་དེ་ལས་རྐྱེན་འབད་དེ་སངས་རྒྱས་མར་མེ་མཛད་ཀྱི་སྤྲུལ་པ། ཏེ་སངས་རྒྱས་མར་མེ་མཛད་ཀྱི་སྤྲུལ་པ་སྦེ་སྤྲུལ་པ་ཅིག་ཏེ་བྱང་ཆུབ་སེམས་དཔའ་འདི་ཚར་གཅིག་འབདཝ་ད་ལུ་ཏེ་ད་བྱང་གི་སྒོ་ཡི་ཁ་ཐུག་ལས་ཐོན་ཏེ་གིས་སྦེ་ཏེ་སྐྱེད་མོས་ཀྱི་ཚལ་ནང་ལུ་བྱོནམ་ད་ལུ་ད་ཨ་ནཱ་ལུ་སངས་རྒྱས་མར་མེ་མཛད་ཀྱི་སྤྲུལ་པ་ཏེ་རབ་ཏུ་བྱུང་བ་ཅིག་སྤྲུལ་པའི་གི་དགེ་སློང་ཅིག་དེ་ལས་ཏེ་མགུ་ཏོ་གུ་སྐྱ་བཞུ་ཁ་རྒྱཝ་བཞུ། ཏེ་ང་བཅས་ར་དགེ་སློང་ངོ་མ་འདི་འབད་བ་ཅིན་སྐྲ་དང་ཁ་སྤུ་བྲེགས་པ་ཟེར་ཏེ་དེ་སྦེ་གོ་ལགས། ཏེ་ཨ་ནི་རུང་ད་སི་རི་ལང་ཀ་ལོ་འབར་མ་ལོ་ད་རེས་ནངས་པ་ཐའི་ལེནཌ་ལོ་ཨ་ནི་འདི་ཚུ་ནང་ཁེམ་བོ་ཌི་ཡ་ལོ་ཟེར་མི་འདི་ཚུ་དགེ་སློང་འདི་ཚུ་རྒྱཝ་བཞག་ནི་མེད་པ་ལགས། སྐྲ་བྲེག་དགོ་ཁ་སྤུ་བྲེག་དགོ། ཏེ་ད་ང་བཅས་ནཱ་ཏེ་ད་རྒྱཝ་མགུ་ཏོ་སྐྱ་འདི་ད་ཧ་ལམ་བཞུགས་མས། ཏེ་ད་ཁ་ཡི་གི་རྒྱཝ་བཞག་ནི་འདི་ཏེ་གནམ་མེད་ས་མེད་ཀྱི་ད་གཟི་བརྗིད་ཅིག་སྦེ་ཨིན་མས། ད་ ཏེ་མ་པ་ང་དགེ་སློང་ཨིན་ཟེར། ཏེ་ད་ང་བསྙེན་རྫོགས་ཨིན་ཟེར་དེ་སྦེ་འབད། ཏེ་ད་དེ་སྦེ་སླབ་སྦེ་ཏེ་ཁ་གིས་རྒྱཝ་འདི་ཚུ་བཏངམ་ད་ལུ་ཏེ་ཁོང་དགོད་བྲ་འོང་བ་རེ་བ། དགེ་སློང་བསྙེན་རྫོགས་ཀྱི་སྡོམ་པ་མེདཔ་འདྲས་མེན་ན་ཁོ། ག་ཅི་ཨིན་ན་ཏེ་ད་ཁ་རྒྱཝ་ཏེ་ད་རྒྱཝ་ལ་ལུ་ཅིག་ཨ་ནི་སྦེ་གནམ་མེད་ས་མེད་ཀྱི་ང་བཅས་ར་ད་སྔགས་པ་འབད་བ་ཅིན་རུང་ད་སྔགས་པའི་ཆང་ཡང་འཐུང་དཔའ་ཡི་སྔགས་པའི་གཟི་བརྗིད་བསྐྱེད་པར་བྱ། དཔའ་ཡི་ཆང་ཡང་བཏུང་བར་བྱ་ཟེར། དམག་ར་དང་དམག་རྒྱན་འདི་ཚུ་ཏེ་ཁྲོ་བོའི་གི་ཉམས་སྦེ་བཞག་པའི་གི་སྲོལ་ཅིག་འདུག་པ་ལགས། ཏེ་ང་བཅས་ར་དགེ་སློང་རབ་ཏུ་བྱུང་བ་དགེ་བའི་ཚུལ་སློང་གི་དགེ་སློང་རབ་ཏུ་བྱུང་བ་འདི་ཚུ་འདི་ཏེ་ཞལ་གྱི་རྒྱཝ་བཞག་ནི་མིན་འདུག་པ། ད་ངོ་མ་ར་འབད་བ་ཅིན་ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ནཱ་ཏེ་བོད་པའི་ནང་ཡང་ལུགས་སྲོལ་ཨ་ཙི་རེ་འདུག་ལགས། དེ་ལས་ང་བཅས་ར་འབྲུག་པའི་ནང་ལུ་ཡང་ཏེ་དགེ་སློང་བསྙེན་རྫོགས་ཀྱི་སྡོམ་པ་ཡོད་ཟེར་སྦེ་དགེ་སློང་སྡོམ་བཟང་ཨིན་ཟེར་སྦེ་དེ་ལས་ཏེ་ཁ་གི་ཞལ་གྱི་རྒྱཝ་འདི་ཚུ་བལྟ་བ་ཅིན་ཏེ་སྐྲ་དང་ཁ་སྤུ་བྲེགས་ཟེར་དང་པ་ར་ཨ་ནི་ལས་འགོ་བཙུགས་དགོ་པ། མགུ་ཏོ་གི་སྐྲ་བཞར་ཁ་གི་རྒྱཝ་བཞར་ནི་འདི་ཚུ་ཏེ་ང་བཅས་ར་སྐྲ་དང་ཁ་སྤུ་བྲེག་དགོཔ་མས། ད་ཨ་ནི་ད་འདི་ཞུ་ཁ་སྦེ་ཞུ་ད་པས་མས། ད་བར་ན་ཀོ་ལས་ཨ་ནི་མི་ར་རུ་ཐོན་འགྱོཝ་མས་པ་ཏེ། ད་ཨ་ནི་འབདཝ་ད་ལུ་ཏེ་སངས་རྒྱས་འོད་སྲུང་གིས་ཏེ་སངས་རྒྱས་མར་མེ་མཛད་ཀྱིས་ཏེ་སྤྲུལ་པའི་གི་དགེ་སློང་སྐྲ་དང་ཁ་སྤུ་བྲེགས་གཟུགས་ཁ་ལུ་ཆོས་གོས་ངུར་སྨྲིག་རྣམ་གསུམ་ཏེ་ཆོས་གོས་རྣམ་གསུམ་བཞེས། ལག་པ་ལུ་ལྷུང་བཟེད་བཞེས། དེ་ལས་ཁྱིམ་གྱི་སྒོ་ཕྱེ་ཕྱེ་སྦེ་ཏེ་བསོད་སྙོམས་ལུ་བྱོན་མི་ཅིག་ཏེ་གཟིགས་གཟིགསཔ་ཨིན་ཟེར་མས་པ། ད་ཨ་ནི་སྲས་ཀྱིས་ཨ་ནི་གཟིགསཔ་ད་ལུ་དེ་ལས་ཏེ་ཁོ་རའི་གི་ཨ་དྲུང་འདུན་པ་ལུ་གསུངས་གསུངསམ་མས། ཝའི་ཏེ་འདུན་པ་ཨ་ཕི་འདི་ག་ཅི་ཟེར་མི་འདི་ན་ཟེརཝ་ད་ལུ་ད་ཨ་ནི་རབ་ཏུ་བྱུང་བ་ཟེར་སླབ་ཨིན་ཟེར། ཁོང་ལུ་དགེ་སློང་ཨིན་ཟེར། ཏེ་ད་ཨ་ནི་འདི་ཚུ་ཏེ་ང་བཅས་ར་དམ་པའི་གི་ཆོས་འབད་མི་ཁོ་ལུ་ངེས་པར་འབྱུང་སྟེ་གི་སྦེ་ཆོས་འབད་མི་ཨིན་མས་ཟེར། ཏེ་ད་ཨ་ནི་སྦེ་ཞུཝ་ད་ལུ་དེ་ལས་ད་ཨ་ནི་ལུ་གནམ་མེད་ས་མེད་ཀྱི་ཐུགས་ཤོར་ཏེ་ཝ་ཏེ་ད་འཁོར་བ་ལས་ཐར་དགོ་པ་ཅིན་ཨ་ནི་སྦེ་འབད་དགོ་འདུག་མས་ཟེར། ཡ་ཡ་ད་འབདན་འདུན་པ་ད་རུང་ཡར་ཕོ་བྲང་ནང་ལོག་ཤིག། ད་ང་བཅས་མར་སྐྱེད་མོས་ཀྱི་ཚལ་ནང་བཤལ་འགྱོ་ནི་མེན་མས་ཟེར། དེ་ལས་ཏེ་ལོག་ད་རུང་ཁོ་ར་ཡར་དེ་ལས་ཏེ་ཆིབས་འདུན་པ་གི་ཨ་དྲུང་སྦྱིན་པ་འདུན་པ་ཨ་དྲུང་སྦྱིན་པ་ཟེར་དེ་མས། འདུན་པ་གིས་ཨ་ལགས་སོ་ལགས་ཟེར་ཏེ་ལོག་སྟེ་ར་ཏེ་ཡར་ཕོ་བྲང་ནང་བྱོན། དེ་ལས་ཕོ་བྲང་ནང་ལུ་བྱོན། དེ་ལས་ཐུགས་བཞེད་གནང་བ་ཏེ་ང་བཅས་ར་ཏེ་ད་རྒ་ན་འཆི་བ་གི་ཏེ་སྡུག་བསྔལ་གསུམ་ལས་ཐར་དགོ་པ་ཅིན་ཨ་ནི་བཟུམ་སྦེ་འབད་དགོ་ནི་མས་ཟེར། ཏེ་རབ་ཏུ་བྱུང་ནི་ལུ་ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་ནི་ལུ་ཐུགས་སྤྲོ་བ་སྐྱེས། དེ་ལས་དེ་མེན་པ་ཅིན་ང་བཅས་ར་རྒྱལ་སྲིད་ཟེར་མི་འདི་ལུ་ག་དེ་སྦེ་ར་ཡོད་རུང་སྙིང་པོ་ག་ནི་མིན་འདུག་ཟེར། ཏེ་ད་ཕོ་བྲང་ནང་བྱོན་ཞིནམ་ལས་རྒ་དང་ན་དང་འཆི་འགྱུར་བ། གལ་ཏེ་འདི་གསུམ་ཡོད་མིན་ན། བདག་ཀྱང་ཤིན་ཏུ་ཡིད་དབང་ཡིན། ཡུལ་རྣམས་ལ་ནི་དགའ་བར་བྱེད་ཟེར། ཝའི་ད་རྒ་བ་རྒས་ནི་ཟེར་མེད། ན་ནི་ཟེར་མེད། ཤི་ནི་ཟེར་མེད་པ་ཅིན་འདི་ཏེ་ང་ཡང་ཨ་ནི་ཕོ་བྲང་ནང་ར་སྡོད། རྒྱལ་པོའི་རྒྱལ་སྲིད་ལུ་ལོངས་སྤྱོད་དེ་གི་སྡོད་རུང་བཏུབ་པས་ཟེར། དེ་འབདཝ་ད་ལུ་ང་བཅས་ར་ཏེ་ག་ར་འབད་དེ་འབད་ས་ཅིག་རུང་ཏེ་ད་སྐྱེ་བའི་གི་མཐའ་མ་ལུ་ནཱ་ལས་ཡར་ཏེ་རིམ་པ་བཞིན་དུ་ལོ་རྒས་དགོ་པས། རྒསཔ་ད་ལུ་རྒས་པའི་སྡུག་བསྔལ་འདུག། དེ་ལས་འབྱུང་བཞི་རྒུད་པའི་སྒོ་ལས་ཏེ་ན་དགོ་པས། ན་བའི་སྡུག་བསྔལ་འདུག། ཏེ་ན་ནི་དང་རྒས་ནི་འདི་འོང་མི་སྒོ་ལས་མཐའ་མཇུག་འདི་ཤི་ནི་འདི་ཨིན་མས། ཏེ་དེ་ལས་མ་འདས་པས། ཏེ་དེ་ཚུ་སྙིང་པོ་ག་ནི་མིན་ནུག་ཟེར་ཏེ་ཨ་ནི་སྦེ་ཐུགས་བཞེད་གནང་སྟེ་གི་སྦེ་དེ་ལས་ཏེ་ང་བཅས་ར་རྒ་བ་ན་བ་ཏེ་ཤི་བའི་གི་སྡུག་བསྔལ་འདི་ཚུ་གཟིགས། གནམ་མེད་ས་མེད་ཀྱི་ཐུགས་ངེས་པར་འབྱུང་སོང་སྟེ་ཨ་ནི་སྐྱོ་བ་སྐྱེས་སེམས་ལུ། ཨའོ་ག་ནི་ལུ་ཡང་སྙིང་པོ་མིན་ནུག་སྨ་རེ་ཟེར་དེ་ཚུ་ལུ་ཏེ་ཐུགས་ལུ་ངེས་པར་འབྱུང་། དེ་ལས་སངས་རྒྱས་མར་མེ་མཛད་ཀྱི་སྤྲུལ་པའི་གི་དགེ་སློང་འདི་ཏེ་གཟིགས་པ་ལས་བརྟེན་ཏེ་ད་འཁོར་བ་ལས་གྲོལ་དགོ་པ་ཅིན་ཨ་ནི་བཟུམ་སྦེ་འབད་དགོ་པས་ཟེར། ཨེ་མ་ཧོ། བདག་ནི་ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་བར་བྱའོ་སྙམ་དུ་སྤྲོ་བ་དང་བཅས་པ་ཟེར། ད་ལྟ་བ་ད་འབདན་ང་ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་ནི་ཨིན། ང་གིས་ད་ཅི་མཇལ་མི་གི་དགེ་སློང་བཟུམ་སྦེ་འབད་ནི་ཨིན་ཟེར། དེ་ལས་ཏེ་ཉིན་མཚན་མེད་པར་ད་ཁོ་ད་ཨ་ནཱ་ལས་ཏེ་རྒྱལ་སྲིད་ཀྱི་ཏེ་མནོ་བསམ་ག་ནི་མེད་པར་ཏེ་གཞོན་ནུ་དོན་ཀུན་གྲུབ་པ་འདི་དེ་ལས་ད་རབ་ཏུ་བྱུང་ཆོས་འབད་ནི་གི་ཐུགས་བཞེད་འདི་ཙམ་ཅིག་གནང་གནངམ་ཨིན་ཟེར་མས་པ་ཏེ། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཧེ་མ་མཚན་མཁན་འདི་ཚུ་གིས་ད་ཨ་ནཱ་ལས་ད་རྒྱལ་པོ་གི་ཨ་ནི་ད་ཁོ་ར་མར་བྲམ་ཟེ་རྩིས་ལུ་མཁས་པ་འདི་ཚུ་གིས་ཏེ་ད་ལས་ཏེ་རྒྱལ་པོ་གིས་ཝའི་ད་ང་གི་སྲས་འདི་ང་བཅས་ཀྱི་སྲས་འདི་མ་འདྲཝ་ཅིག་ར་འབད་དོ་སྨ་རེ་ད་འབདན་ཟེར། ཏེ་མཚན་མཁན་འདི་ཚུ་ལུ་ད་རུང་ཚར་གཅིག་ད་ག་དེ་སྦེ་འདུག་ཟེར་བལྟ་སོངམ་ད་ལུ་ཏེ་མཚན་མཁན་འདི་ཚུ་གིས་ཞུཝ་མས་ཟེར་མས། ད་ཉིནམ་བདུན་ར་མས་ཟེར། ད་ཁོ་ཨ་ནི་ཉིནམ་བདུན་གྱི་ནང་འཁོད་ནང་ལུ་རབ་ཏུ་མ་བྱུང་པ་ཅིན་དེ་ལས་ཁོ་འཁོར་ལོས་སྒྱུར་བའི་རྒྱལཔོ་ལུ་འགྱོ་འོང་ཟེར། ག་དེམ་ཅིག་སྦེ་ཉིནམ་བདུན་གྱི་ནང་འཁོད་ནང་ལུ་ད་ཁོ་བཀག་མ་ཚུགས་པ་ཅིན་ད་ཨ་ནཱ་ལས་ཁོ་རབ་ཏུ་བྱུང་བར་འགྱོ་ནི་ཨིན་པས་ཟེར། ད་ཨ་ནི་རྩིས་བཏབ་མི་གིས་ཏེ་ད་ཨ་ནི་ཚུ་གིས་སླབ་ད་ལུ་དེ་ལས་ཏེ་ད་དེ་ལེགས་ཤོམ་ཅིག་མེན་མས་ཟེར། དེ་ལས་ཏེ་ད་ག་དེ་སྦེ་འབདཝ་དྲག་ག་ཟེར། དེ་ལས་ཏེ་རྒྱལ་པོ་ཟས་གཙང་གིས་དེ་ལས་ཏེ་ཝའི་ད་ཨ་ནི་ཁོང་ཨ་ནི་མཚན་མཁན་འདི་ཚུ་གིས་ཏེ་ཞུ་ནུག་པ་ཏེ་རྒྱལ་པོ་ལུ་སྨོ། ཏེ་ད་གལ་ཏེ་དེ་ཡི་བཟང་པོ་གཟིགས་བཞེད་ན། དེ་ལས་དགུང་བདུན་བར་དུ་སྲུངས་ཤིག་དང་། མི་དབང་གདུགས་ནི་བདེ་བར་གྱུར་ཏེ། རིན་ཆེན་སྣ་བདུན་འབྱུང་བ་ཐེ་ཚོམ་མེད་ཟེརཝ་ལས་ད་ང་བཅས་ར་ད་ག་དེམ་ཅིག་སྦེ་ད་ཁྱོད་རྒྱལ་པོ་ཟས་གཙང་ལུ་ཨ་ནི་ལྟས་མཁན་འདི་ཚུ་གིས་ཞུ་ནི་མཚན་བཏབ་མི་འདི་ཚུ་གིས་ཞུཝ་མས་པ། ད་ཁྱོད་ཀྱི་སྲས་འདི་ཨིན་ཅི་མིན་ཅི་རྒྱལ་སྲིད་འཛིན་མི་གི་རྒྱལ་པོ་བཞུགས་དགོ་པ་ཅིན་དེ་ལས་ད་ཞག་བདུན་ཟེར་མི་འདི་གནམ་མེད་ས་མེད་ཀྱི་སྲུང་རྒྱ་མ་ཐུབ་ཐུབ་སྦེ་བཙུགས། དེ་ལས་ཏེ་ཨ་ནི་འབད་དགོ་ཟེར། ད་ཨ་ནཱ་ལས་ཤོར་སོང་པ་ཅིན་ཁོ་རབ་ཏུ་བྱུང་མ་ཡར་འགྱོ་ཟེར་མས་པ། ད་ཨ་ནི་གི་ནང་འཁོད་ལུ་ཞག་བདུན་བཀག་དམ་འདྲཝ་ཅིག་འབད་བ་ཅིན་ཏེ་ཁོ་རྒྱལ་སྲིད་རིན་པོ་ཆེ་སྣ་བདུན་ལུ་ལོངས་སྤྱོད་པའི་གི་འཁོར་ལོས་སྒྱུར་བའི་རྒྱལ་པོ་འགྱུར་བ་ལུ་ཐེ་ཚོམ་མེད་ཟེར། ད་ཨ་ནི་འབད་བ་ཅིན་ད་ཨ་ནཱ་ལས་ཏེ་རྒྱལ་པོ་ཟས་གཙང་ཁོ་ར་དང་ཁོ་རའི་གི་ནུ་གཅུང་དང་ལེ་ཤ་ཡོད་པ་ལགས། དེ་ནང་ལུ་ཏེ་བློན་པོ་དང་ཏེ་ལེ་ཤ་དེ་ཚུ་ཆ་མཉམ་ར་དེ་ལས་ཏེ་ཁོང་ར་ཆ་ཁྱབ་ཞལ་འཛོམས་གནང་། ད་འབདན་ད་ག་ར་ད་རེས་ཉིནམ་བདུན་འབད་མི་ཅིག་ང་བཅས་གནམ་མེད་ས་མེད་འགྲེམས་སྟོན་དགོ་པས་ཟེར། ད་ཕོ་བྲང་གི་ཕྱོགས་བཞི་ལུ་ད་སྲུང་མ་འདི་ཚུ་ཡང་མ་བཏུབ་བཏུབ་སྦེ་བཙུགས། དེ་ལས་ཉིན་གྱི་ཇ་ར་མཚན་གྱི་མེལ་ཚེ་འབད་མི་བཙུགས། ད་ཨིན་ཅི་མིན་ཅི་ད་ཁོ་ད་རབ་ཏུ་བྱུང་མ་མ་བཏང་མ་ཏེ་བཞག་ནི་གི་ཐབས་ཤེས་ཅིག་ཏེ་ང་བཅས་ར་ནཱ་སེར་སྐྱ་གི་གྲོང་ཁྱེར་འདི་ནང་ལུ་ཏེ་ད་རྒྱལཔོ་སྦེ་ཏེ་བཞུགས་ནི་ཡོད་པའི་ཐབས་ཤེས་ཅིག་ང་བཅས་ར་གིས་སྟོན་དགོ་ཟེར། ད་ཨ་ནི་ང་བཅས་ར་སེར་སྐྱ་གི་གྲོང་ཁྱེར་ཆེན་པོ་གི་རྒྱལ་པོའི་གི་ཕོ་བྲང་འདི་ཏེ་གནམ་མེད་ས་མེད་ཀྱི་སྦོམ་ཨིན་མས་ལགས། ཏེ་ད་ཕྱི་ལས་ཀྱི་ཏེ་ལྕགས་རི་འདི་ཚུ་ར་ཏེ་ད་འོབས་རིམ་པ་བདུན་སྦེ་ཡོད་ཟེར་མས་པ། ད་ལྕགས་རི་ཕྱི་ནང་བདུན་སྦེ་མ་ད་ཨ་ནི་འདི་ཚུ་གི་ཏེ་ལྕགས་རི་གིས་བསྐོར། དེ་ལས་ཏེ་ཨ་ནི་གི་སྒོ་འདི་ཚུ་ནང་ལུ་དེ་ལས་ཏེ་ང་བཅས་ར་སྒོ་འདི་ཚུ་ཨ་ནི་ཕོ་བྲང་ནང་འཛུལ་ནི་གི་ལྕགས་རི་འདི་ཚུ་ནང་ལས་ཀྱི་སྒོ་འདི་ཚུ་གུ་ལུ་དྲིལ་བུ་སྦོམ་སྦེ་བཏགས། སྒོ་ཕྱེཝ་ཅིག་དེ་ལས་ཏེ་ཨ་ནི་དྲིལ་བུ་གི་སྐད་འདི་གིས་ཏེ་ཡུདཔ་ཅིག་ཧ་ལམ་ཏེ་ད་དཔག་ཚད་ཀྱི་ས་ཁ་ལས་ཕར་གོཝ་སྦེ་དོང་གོ་ལོང་ཟེར་སླབ་དོ་སྦེ་བཟོ། དེ་ལས་ཏེ་སྒོ་ཆ་མཉམ་བསྡམས། མི་མ་ཐལཝ་སྦེ། ད་ཨ་ནི་ཕྱི་དང་ནང་འཁོད་ནང་འགྱོ་དགོ་མི་གི་མི་འདི་ཚུ་དེ་ལས་ཨེ་ཁུ་བཟོ་ཞིནམ་ལས་ལྕགས་རི་གུ་ལས་ཕར་སྦེ་འཛེགས་ཏེ་ཉིན་མ་ཨེ་ཁུ་སྤག་ནང་འཁོད་ནང་འཛུལ། ཏེ་ཕྱི་རུ་གནམ་སྲོཝ་ཅིག་ཨེ་ཁུ་འདི་ཚུ་ཆ་མཉམ་བསྡུ། སྒོ་ཆ་མཉམ་བཅད། མ་པ་ལས་ཕྱི་གི་ནང་མ་ཐལ་ནང་གི་ཕྱི་མ་ཐལཝ་སྦེ་ད་ཨ་ནི་སྦེ་བཟོ་ཡི་ཟེར་མས་པ་ཏེ། མ་སེར་སྐྱ་གི་ཏེ་ད་རྒྱལ་པོའི་ཕོ་བྲང་གི་ནང་མ། དེ་ལས་ཏེ་ད་གཞོན་ནུ་དོན་ཀུན་གྲུབ་པ་འདི་ཡར་ཕོ་བྲང་གི་ཐོག་ཁ་ལུ་ཏེ་ཁོ་ར་བཙུན་མོ་འདི་ཚུ་གིས་བསྐོར། གནམ་མེད་ས་མེད་ཀྱི་གླུ་གར་རོལ་མོ་ཏེ་ད་ཉིན་དུ་མེད་པར་པར་ཊི་བཏང་བཅུག་ཨིན་མས། ཐུགས་ཡེངས་བཅུག། དེ་ལས་ཕར་ཕོ་བྲང་གི་ཏེ་ལྕགས་རི་གི་ཕྱི་སྐོར་རྐྱབ་སྟེ་གི་སྦེ་ཏེ་བློན་པོ་དང་དམག་མི་འདི་ཚུ་གིས་ཏེ་དཔུང་ཚོགས་ཡན་ལག་བཞི་གིས་སྦེ་ཕར་ཏེ་ག་ཏེ་གུ་ཏེ་ག་ལས་ཀྱི་དམག་ཅིག་འོང་ནི་ཡོདཔ་བཟུམ་སྦེ་ད་ཨ་ནི་གིས་སྲུང་བཅུག། དེ་ལས་ཕྱི་རུ་གི་རིགས་ཏེ་ཁོང་ར་ཏེ་གཞན་འདི་ཚུ་ལུ་བློ་གཏད་མ་ཚུགས་པས་ལགས་སྨོ་ཤིག། ད་རེས་ནངས་པ་ང་བཅས་ར་མི་དབང་ཏེ་འབྲུག་རྒྱལ་ལྔ་པ་གིས་ཏེ་ས་མཚམས་འདི་ཚུ་ནང་ཕར་བྱོན་དོ་མེན་ན། གནམ་མེད་ས་མེད་ཀྱི་ཉེན་ཁ་ཆེ་ས་ནང་ཕར་ད་ཁོ་ར་སྐུ་དངོས་ར་བྱོན། ཝའི་ད་ལྟོ་ར་དེ་ཚུ་གིས་ཐུག་མི་ཤོག་ག་ཟེར་ཨ་ནི་བཟུམ་སྦེ་མས་པ་ཏེ། ད་ཨ་ནི་བཟུམ་སྦེ་ཏེ་ཕྱི་རུ་གི་རིགས་དེ་ལས་རྒྱལ་པོ་ཟས་གཙང་ཁོ་ར་ཡང་ཏེ་གནས་མ་ཟིན་པར་དེ་ལས་ཏེ་དམག་མི་ཕྱག་ཞུ་མི་ཚུ་དང་བཅས་པ་ཏེ་སྲུང་། དེ་ལས་ཏེ་ཨ་ནི་སྦེ་ཏེ་ལྷོ་སྒོ་གི་ད་ཤར་ཁ་ཐུག་ལས་རྒྱལཔོ་ཟས་གཙང་ཁོ་ར་དང་ཕྱག་ཞུ་མི། ཕར་ལྷོ་སྒོ་གི་ཁ་ཐུག་ལས་ཏེ་དྲེའུ་ཟས་ཟེར་མི་འདི་ད་གུཔྟ་ཨིན་མས་ལགས། ནུབ་སྒོ་གི་ཁ་ཐུག་ལས་ཏེ་ཟས་དཀར་ཟེར་མི་འདི། ཏེ་བྱང་སྒོ་གི་ཁ་ཐུག་ལས་བདུད་རྩི་ཟས་ཟེར་ད་ཨ་ནི་རྒྱལ་པོའི་གི་ཏེ་ཡོད་ན་མེད་ན་འདི་ཚུ་མས། དེ་ལས་ཏེ་ཨ་ནི་འདི་ཚུ་གིས་ཏེ་ད་རུང་ཨ་ནི་འདི་ཚུ་ལས་ད་རུང་ཁོང་སེམས་བག་ཡངས་ཤོར་འོང་ཟེར། ཁོང་གི་ལྟ་རྟོག་འབད་མི་སྦེ་ཤཱཀྱ་མིང་ཆེན་ཟེར་མི་འདི་བཙུགས་ཏེ་གི་སྦེ། དེ་ལས་ཤཱཀྱ་མིང་ཆེན་ཏེ་ཕྱི་རུ་ཞག་ཉལ་ནི་མེད་པར་ཏེ་ཐུན་དང་པོ་ལུ་ཤར་སྒོ་ལུ་གཟིགས། ཐུན་གཉིས་པ་ལུ་དེ་ལས་ལྷོ་སྒོ། གསུམ་པ་ལུ་ཕར་ནུབ་སྒོ། དེ་ལས་བཞི་པ་ལུ་བྱང་སྒོ། ནམ་ནངས་ན་ནངས་གུ་ལུ་ད་རུང་ཁོ་གིས་ཨ་ནི་འདི་ཚུ་ལུ་ལྟ་རྟོག་འབད་དེ་སྐོར་ར་རྐྱབ་བཅུག། ད་ཨ་ནི་སྦེ་འབད་ཡི་ཟེར་མས་པ་ལགས། ད་ཨ་ནི་སྦེ་འབད། དེ་ལས་ཏེ་དེ་ཚུ་ལུ་ཏེ་དྲན་སྐུལ་འབདཝ་འབདཝ་ས། དེ་ལས་ད་ཨ་ནི་སྦེ་འབད་དེ་ད་ནུབ་གཅིག་ཨ་ནི་སྦེ་འབད་དེ་དེའི་ནངས་པ་ཏེ་ནམ་ལངས་མི་འོང་ལས་ད་ཞག་བདུན་ལས་ད་འབདན་ད་ཞག་གཅིག་ཐལ་སོ་ཡི་ཟེར། ཞག་གཅིག་འདི་ང་བཅས་ཀྱིས་སྐྱོན་ག་ནི་ཡང་མེད་པར་ལེགས་ཤོམ་སྦེ་ཡར་སོ་ཡི་ཟེར། གྲུབ་འབྲས་ཐོན་ཡི། ད་རེས་བྱང་ཆུབ་སེམས་དཔའ་ཡར་ར་བཞུགས་ཡི་མ་བྱོན་ཟེར་སྨོ། སྲས་གཞོན་ནུ་དོན་ཀུན་གྲུབ་པ། ད་རུང་ནཱ་ལས་ཕར་ཞག་དྲུག་ཡོད་ཟེར། ད་ཞག་དྲུག་དེ་ང་བཅས་ཀྱིས་དྲན་པ་བསྟེན་དགོ་སྨ་རེ་ཟེར་ཏེ་ཁོང་ར་ཏེ་ཞལ་འཛོམས་རྐྱབ། གཅིག་གིས་གཅིག་ལུ་ཏེ་གནམ་མེད་ས་མེད་ཀྱི་དེ་ལས་དྲན་སྐུལ་འབད། དེ་ལས་ཨ་ནི་ལས་ཏེ་ད་ཨ་ནི་གི་ཚེ་ནང་ལུ་ཏེ་དང་པ་ར་ཏེ་ང་བཅས་ར་སྐྱེ་དགུའི་བདག་མོ་ཟེར་མི་འདི་ལགས། པྲ་ཛཱ་པ་ཏི་ཟེར་སླབ་མས་པ་ཁོང་ར་ནཱ་འབདཝ་ད་ལུ། ཏེ་སྐྱེ་དགུའི་བདག་མོ་ཟེར་མི་འདི་ལོ་ཙཱ་བ་འདི་ཚུ་གིས་ཨ་ནི་དོན་འགྱུར་སྦེ་འབད་འོང་ནི་མས་ལགས། ད་ཨ་ནི་གི་གཉིད་ལམ་ནང་ལུ་དེ་ལས་ཏེ་ད་བྱང་ཆུབ་སེམས་དཔའ་གཞོན་ནུ་དོན་ཀུན་གྲུབ་པ་འདི་ཏེ་ད་ཆོས་འབད་བར་བྱོན་ནི་གི་རྟགས་མཚན་བཟུམ་ཅིག་སྦེ་ཏེ་སྐྱེ་དགུའི་བདག་མོ་གི་གཉིད་ལམ་ནང་ལུ་ཟླཝ་གཟའ་གིས་ཟིན། ཉིམ་ཤར་ལས་ཤར་ཏེ་གི་ནུབ་ལུ་ནུབ། དེ་ལས་སྐྱེ་བོ་མང་པོ་ཆ་མཉམ་གྱིས་ཏེ་ད་སྐྱེ་དགུའི་བདག་མོ་ལུ་ཕྱག་འཚལ་བ། དེ་ལས་མོ་ར་གནམ་མེད་ས་མེད་ཀྱི་ཁྲེ་ཁྲེ་ངུ་ཁྲེ་ཁྲེ་ངུ་ཁྲེ་ཁྲེ་དགའ་བའི་གི་ཏེ་རྨི་ལམ་ཨ་ནི་སྦེ་མཐོང་ཅི་ཟེར་མས་པ་ལགས། དེ་ལས་རྒྱལ་པོའི་གི་བཙུན་མོ་ཏེ་གཙོ་བོ་འདི་གྲགས་འཛིན་མ་འབད་དེ་འབད་སྲས་སྒྲ་གཅན་འཛིན་གྱི་ཏེ་ཡུམ་འདི་ལགས། ཏེ་གྲགས་འཛིན་མ་གི་གཉིད་ལམ་ནང་ལས་དེ་ལས་ཁྱིམ་ནང་གི་ཁང་པའི་གི་ཏེ་ད་ཁྱིམ་གྱི་གདུང་། དེ་ལས་ཁྲི། ད་ལག་གདུབ་ཏེ་ད་ཁྱིམ་ནང་གི་ད་ང་བཅས་ར་ཀཝ་དང་གདུང་དེ་ལས་རྒྱལ་སྲས་བཞུགས་སའི་གི་ཁྲི་ཏེ་མོ་རའི་གི་ལག་པ་གི་ལག་གདུབ་གསུམ་ཆག་པའི་གི་གཉིད་ལམ། དེ་ལས་སོ་བུད་པ། དེ་ལས་མགུ་ཏོ་གི་སྐྱ་ཡི་རལ་མར་ཞིག་པ། དེ་ལས་ཁྱིམ་ནས་ཕར་དཔལ་དང་གཡང་འདི་ཚུ་ཕྱི་ཁར་འགྱོ་བ། ཟླཝ་གཟའ་གིས་བཟུང་མ། ཏེ་ཉི་མ་ཤར་གྱི་ཕྱོགས་སུ་ནུབ་པ་ལ་སོགས་པའི་གི་རྨི་ལམ་ཆེན་པོ་བརྒྱད་རྨི་ལྟས་མ་འདྲཝ་ཨ་ནི་སྦེ་ངན་པ་བརྒྱད་བྱུང་ཡི་ཟེར་མས། ད་ཨ་ནཱ་ལུ་ཏེ་གྲགས་འཛིན་མ་གིས་ཝའི་ཏེ་རྨི་ལམ་འདི་ཚུ་བཟང་པོ་ཅིག་ག་ནི་ཡང་མིན་ནུག་ཟེར། ད་དཔེ་བཞག་པ་ཅིན་ཏེ་མོ་གི་རྨི་ལམ་ནང་ལུ་ཏེ་ཁྱིམ་གྱི་གདུང་མར་ཆག་ཉ། དེ་ལས་ག་ཅི་ལོ་རྒྱལ་པོའི་གི་སྲས་ཀྱི་ཁྲི་ཆག་ཞིབ་འཇུག་ཉལ་ཁྲི་མེན་ད། དེ་ལས་མོ་རའི་ལག་པ་གི་ལག་གདུབ་ཆག་པ། དེ་ལས་ཁ་ལས་སོ་བུད་པ། དེ་ལས་མགུ་ཏོ་གི་སྐྱ་ཡི་གི་སྐྲ་ཡང་བསྡམས་བཞག་དགོ་པ་དེ་མར་རལ་མར་ཞིག་པ། དེ་ལས་ཁྱིམ་ནས་ཕར་དཔེ་ཕྱི་ཁར་སོང་བ། དེ་ལས་ཟླཝ་གཟའ་གིས་བཟུང་བ། ཉི་མ་ཤར་གྱི་ཕྱོགས་སུ་ནུབ་པ་ཟེར་རྨི་ལྟས་ངན་པ་བརྒྱད་རྨིས་ནུག་པ་ཏེ། ཨ་ནི་རྨིས་མས་ཟེར་གྲགས་འཛིན་མ་གི་གཉིད་ལམ་ནང་ལུ། ད་ཨ་ནི་འདི་ཚུ་དེ་ལས་ཏེ་ག་དེ་སྦེ་ཨིན་ན་ཟེར། དེ་ལས་ཏེ་ག་དེ་སྦེ་ཨིན་རུང་རྒྱལ་སྲས་ཁོ་ར་ལུ་ཞུ་ད་གེ་ཟེར་ཏེ་ཞུཝ་ད་ལུ། དེ་ལས་ཏེ་རྒྱལ་སྲས་ཀྱིས་ཏེ་ཡིད་མི་བདེ། ད་མོ་གི་རྣམ་རྟོག་སེལ་ནི་གི་ཆེད་དུ་ལུ་ད་ཁྱོད་ཀྱི་རྨི་ལམ་འདི་བཟང་མས་ངན་མེན་མས། ནམ་ཅིག་གི་ཚེ་ནང་ལུ་ཏེ་ད་ཁྱོད་སངས་རྒྱས་ནི་གི་རྟགས་མཚན་ཨིན་པས་ཟེར་ད་ཨ་ནི་སྦེ་གསུངས་བཞག་ནུག་པ། ཏེ་ད་རྟགས་མཚན་ཨིན། ཏེ་ངན་པ་མེན། སྐྱོན་ག་ནི་ཡང་མེད་ཟེར། དེ་ལས་བྱང་ཆུབ་སེམས་དཔའི་གི་མནལ་ལམ་ཁོ་རའི་གི་ཏེ་ཁོ་རའི་གི་མནལ་ལམ་ནང་ལུ་ག་དེ་སྦེ་བྱུང་ཡི་ཟེར་བ་ཅིན་ཏེ་རི་རབ་སྐུ་ངལ་སུ་བཅུག་པ་ཟེར་རིའི་རྒྱལ་པོ་རི་རབ་ཧང་སྦེ་བཙུགས་ཏེ་ཉལ་ཡི་གི་རྨི་ལམ། ས་ཆེན་པོ་གཟིམ་མལ་དུ་བཅས་པ་ཟེར་མར་ས་ཆེན་པོ་འདི་ཆ་མཉམ་ར་གཟིམ་ཆ་སྦེ་བཟོ་སྟེ་གི་སྦེ་ཕྱག་གཡས་ཀྱི་ནུབ་ཀྱི་རྒྱ་མཚོ། དེ་ལས་ཕྱག་གཡོན་གྱི་ཤར་གྱི་རྒྱ་མཚོ་ནང་ལུ་བཅུག། དེ་ལས་ཞབས་མར་རྒྱ་མཚོ་ཆེན་པོ་གི་གཏིང་ནང་ལུ་བརྐྱང་། དེ་ལས་ཨ་ནི་སྐུ་ཡི་ལྟེ་བ་ལུ་ཏེ་འགྲེང་བ་ལ་སོགས་པ་ཟེར་ད། ད་ཨ་ནི་འདི་ཚུ་ལེ་ཤ་རྨིས་ནུག་པ་ལགས། ཏེ་ཨ་ནི་ལས་ད་ཨ་ནི་ལས་སྦེ་འབད་ཞིནམ་ལས་ད་ཨ་ནི་འདི་ཚུ་ཡར་ལས་མར་གྱི་རྨི་ལྟས་འདི་ཚུ་ད་ཨ་ནི་ཨིན་ལགས། ད་ཁོ་ར་དང་པ་ར་སྐྱེ་དགུ་གི་བདག་མོ་སྨོ་ལགས། ཏེ་སྐྱེ་དགུ་གི་བདག་མོ་གི་དེ་ལས་གྲགས་འཛིན་མ་གི་དེ་ལས་སྲས་གཞོན་ནུ་དོན་ཀུན་གྲུབ་པ་ཏེ་ཁོ་རའི་གི་ཏེ་རྨི་ལམ་ནང་ལུ་ཏེ་ག་དེ་སྦེ་གཟིགས་ཅི་ག། ཏེ་ད་ཁོ་ར་ཨ་ནི་སྦེ་ག་ཅི་ལོ་སྐུ་ཡི་གི་ལྟེ་བ་ལས་ཡར་འགྲེང་སྟེ་གི་སྦེ་ཏེ་སྐུ་ཡི་གི་ལྟེ་བ་གི་ཨ་ནཱ་ལས་སྦེ་འབད་ཞིནམ་ལས་རྩ་སྐྱེས། རྩ་འདི་གིས་ཡར་ནམ་མཁའི་དབྱིངས་སུ་ཏེ་གནམ་མེད་ས་མེད་ཀྱི་འཕགས། དེ་ལས་ག་ཅི་ལོ་བྱ་ལུས་དཀརཔོ་མགུ་ཏོ་གནགཔོ་མང་པོ་གིས་ཏེ་ཨ་ནི་ཤིང་འདི་ལུ་ཏེ་ད་བཏུད་དེ་གི་སྦེ་ཏེ་ལྕེ་བལྡག་པ། དེ་ལས་ཕྱོགས་བཞི་ལས་བྱ་རྣམ་པ་སྣ་ཚོགས་འོང་སྟེ་གི་སྦེ་སྐུ་མདུན་ལུ་ཏེ་བྱ་ལེ་ཤ་བྱ་རིགས་མ་འདྲཝ་སྤུངས་ཏེ་གི་སྦེ་ཏེ་སྡོད་པའི་གི་མཐའ་མ་ལུ་ཐམས་ཅད་ཆ་མཉམ་ར་ཏེ་ལོག་ཤུལ་ཤུལ་བྱ་ཧེ་མ་བྱ་རིགས་མ་འདྲཝ་འབད་མི་འདི་ལོག་ཁ་དོག་གཅིག་སྦེ་ཏེ་འགྱོ་ཡི་གི་ཏེ་གཟིགས་སྣང་ལགས། དེ་ལས་ཏེ་སྟོན་པ་གཞོན་ནུ་དོན་ཀུན་གྲུབ་པ་ཁོ་ར་ཡང་མི་གཙང་བ་གི་རི་ད་ང་བཅས་འབད་བ་ཅིན་བཙོག་པ་གི་རི་ད་ཨ་ནི་འདི་ཚུ་གི་གུ་ལུ་ཕར་དང་ཚུར་འགྱོ་སྟེ་འབད་དེ་འབད་ས་ཅིག་རུང་ཏེ་མི་གཙང་བ་འདི་ཚུ་ཁོ་གི་སྐུ་ལུ་མ་གོས་པར་ད་ཨ་ནི་བཟུམ་མའི་གི་ཏེ་མནལ་ལམ་ཡ་མཚན་ཅན་ཏེ་རྣམ་པ་ལྔ་ཏེ་ཨ་ནི་སྦེ་རྨིས་ཅི་ཟེར། ད་ཨ་ནི་རྨི་མི་འདི་ཚུ་དེ་ལས་གནམ་མེད་ས་མེད་ཁོ་ར་ཐུགས་མཉེས་ཡང་དག་པའི་ང་གིས་ད་ཡང་དག་པའི་གི་ཆོས་ཅིག་སྒྲུབ་སྟེ་གི་སྦེ་སེམས་ཅན་ཐམས་ཅད་འཁོར་བའི་གི་རྒྱ་མཚོ་ལས་བསྒྲལ་ཚུགས་ནི་མས་ཟེར། དེ་ལས་ཨ་ནི་སྦེ་ཐུགས་དགྱེས་ཏེ་སྦེ་དེ་ལས་ཏེ་ད་ང་གིས་ད་ཡུན་རིང་མ་འགོར་བར་དེ་ལས་ཏེ་དམ་པའི་གི་ཆོས་ཀྱི་ལམ་ལས་སྦེ་ཏེ་ད་སངས་རྒྱས་ནི་ཨིན་མས་ཟེར། བླ་ན་མེད་པའི་ཡེ་ཤེས་དེ་ཐོབ་ནི་ཨིན་མས་ཟེར། དེ་གི་རྟགས་ཨིན་མས་ཟེར། ད་ཨ་ནི་སྦེ་འབད་དེ་གནམ་མེད་ས་མེད་ཀྱི་ཏེ་ཐུགས་མཉེས་སྦེ་སྦེ་དེ་ལས་ཏེ་བྱང་ཆུབ་སེམས་དཔའ་གིས་ཐུགས་རྗེ་གནང་ཡི་ཟེར། ད་མ་པ་ང་གིས་ཨ་ནི་སྦེ་ཏེ་ཁོང་ར་ག་དེ་སྦེ་སྲུང་སྐྱོབ་ཚུ་བཞག་རུང་བཞག། ང་ར་གིས་མནོ་བ་ཅིན་ཏེ་བྱང་ཆུབ་སེམས་དཔའ་ཟེར་མི་རྫུ་འཕྲུལ་ལུ་ང་མཉེས་པ་མེན་སྨོ་ལགས། འགྱོ་ཚུགསཔ་ཨིན་རུང་ཡབ་ལུ་གནང་བ་མ་ཞུ་བ་ཅིན་ཏེ་ཡབ་ཀྱི་ཐུགས་དང་འགལ་བ་ཅིན་ང་ཆོས་ག་ཅི་འབད་རུང་ལམ་དུ་མི་འགྱོ་ཟེར། ཨིན་ཅི་མིན་ཅི་ཏེ་ཡབ་ལུ་འདི་ཨིན་ཅི་མིན་ཅི་ཏེ་ད་སྙན་སེང་ཅིག་ཕབ་ར་ཕབ་དགོ་ཟེར། ཏེ་ད་ང་བཅས་ར་མར་འདུལ་བ་ནང་ལས་ཏེ་ད་སྡོམ་པ་མ་ཆག་པའི་གི་རྟེན་ཅིག་ཕ་མས་མ་གནང་བ་མ་ཡིན་ནམ་ཟེར། ད་ཕ་མ་གིས་མ་གནང་པ་ཅིན་དགེ་སློང་གི་སྡོམ་པ་མི་ཆག་ཟེར་མས་པ་ལགས། ད་ཨ་ནི་བཟུམ་འབད་ནི་འདི་གིས་ད་ཡབ་ལུ་ཚར་གཅིག་ཨིན་ཅི་མིན་ཅི་སྙན་སེང་ཕབ་དགོ། ཏེ་ཁོ་འདི་ངེ་གི་ཚེ་འདི་གི་དྲིན་ཅན་ཨིན་ཟེར་བྱས་པ་བཟོ་བའི་ཆེད་དུ་ལུ་དེ་ལས་ཏེ་ཕྱི་རུ་ཏེ་ག་ར་མི་ཉལ་ག་ཁུ་སིམ་སིམ་སྦེ་འབད་ས་ལུ་དེ་ལས་ཏེ་གཞོན་ནུ་དོན་ཀུན་གྲུབ་པ་ད་ཡབ་ལུ་ད་ཆོས་འབད་བར་བྱོན་ནི་གི་དོན་དག་ལས་ཏེ་སྙན་སེང་ཕབ་པར་བྱོན་བྱོནམ་ཨིན་ཟེར་མས་པ་ལགས། ཏེ་གཞོན་ནུ་ཡབ་ཀྱི་ཁང་བཟང་དུ་བྱོན་འབདཝ་ལུ་ཏེ་ཕར་ཕྱི་རུ་ཨིན་མས། དེ་ཅིག་ཕྱི་རུ་ནུབ་ཕྱེད་དེ་ཅིག་ཁར་མས། ཏེ་ཕྱི་རུ་ནུབ་ཕྱེད་དེ་ཅིག་ཁར་ཕར་གཞོན་ནུ་དོན་ཀུན་གྲུབ་པ་ཕར་ཡབ་ཀྱི་སྐུ་མདུན་བྱོན་པའི་སྒང་ལས་འོད་ཀྱི་ཉི་མ་ཤར་དོ་བཟུམ་སྦེ་ད་ཨ་ནི་འབདཝ་ད་ལུ་དེ་ལས་དེ་ནང་ལུ་ཡོད་མི་གི་ཏེ་ཕྱག་ཞུ་མི་ལགས། ཏེ་དེ་ནང་ལུ་ཉུང་རུམ་པ་ཟེར་འོང་མས་ལགས། ཉུང་རུམ་པ་ཟེར་མི་འདི་ཚུ་སྤྱིར་བཏང་གི་ཨ་ནི་བཙུན་མོ་རྒྱལ་པོའི་གི་བཙུན་མོ་འདི་ཚུ་གི་ཕྱག་ཞུ་མི་ཉུང་རུམ་པ་ཟེར། དང་ཕུ་རྒྱ་གར་ནང་རྒྱལ་པོའི་གི་ཕྱག་ཞུ་མི་གི་ཉུང་རུམ་པ་ཟེར་མི་འདི་ཚུ་ཨ་ནི་ཕོ་རྒྱས་འདི་ཚུ་ལགས། ཕོ་རྒྱས་འདི་ཚུ་མར་ང་བཅས་ཀྱི་ཨ་ནི་ཕོ་མཚན་གྱི་ཏེ་ཨ་ནི་ལྷིབ་ཟེར་སླབ་འོང་སྨོ། ཨ་ནི་བཏོན་ཏེ་བཞག་པས་ཟེར་མས་པ་ལགས། ཨ་ནི་བཏོན་བཞག་ཞིནམ་ ཏེ་ད་རྒྱལཔོ་འདི་ཚུ་གི་ཏེ་བཙུན་མོ་གི་ཏེ་ཨ་ནི་སྲུང་མ་སྦེ་བཞག་མི་ལུ་ཉུ་རུམ་པ་ཟེར་སླབ་མས་པ། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ད་ཨ་ནི་ཉུ་རུམ་པ་འདི་ཚུ་གིས་ཝའི་ཏེ་རྒྱལ་པོའི་སྒོ་ཁར་སྡོད་མི་ཚུ་ཝའི་ད་རིས་ཉིམ་ག་ཏེ་ལས་ཤར་ཡི་ན། ནམ་ཕྱེད་ནི་ཉིམ་ཤར་དོ་མནོ། ཏེ་ད་ཨ་ནི་སྦེ་འབད་སྦེ་ཏེ་ཉིམ་ཤར་དོ་བཟུམ་སྦེ་ཏེ་བལྟཝ་ད་ལུ་ཏེ་ད་ཉིམ་ཤར་དོ་བཟུམ་སྦེ་འགྱོ། དེ་ལས་རྒྱལཔོ་ཟས་གཙང་ཡང་ཏེ་དེ་འོག་ལས་གཟིམ་ཚར་ནུག་པ། ཏེ་རྒྱལཔོ་ཟས་གཙང་ཡང་གཟིམ་ཝའི་ཉིམ་ཤར་དོ་བཟུམ་སྦེ་གནམ་མེད་ས་མེད་ཀྱི་འོད་འོང་དོ་བཟུམ་སྦེ་ཨོ་ཏེ་ཕྱག་ཞུ་མི་ཚུ་ལུ་ཝའི་ཁོ་རེ་ནམ་ནངས་ཅིག་འདྲས་མེན་ན་ཉིམ་ཤར་ཏེ་མེན་ན་ཟེརཝ་ད་ལུ་ཏེ་ཕྱག་ཞུ་མི་ཚུ་གིས་མེན་ལགས། ད་ལྟོ་ནཱ་ནམ་ཕྱེད་ཨིན་ཟེར་ཏེ་ཞུཝ་ད་ལུ་དེ་ལས་ཏེ་ཝའི་ཏེ་ད་རེས་ག་ཅི་ཟེར་མི་འདི་འབད་བའི་ན་ཟེར་ཏེ་ཡབ་ཏེ་ཐུགས་མ་མཉེས་བཞིན་དུ་ཡར་བལྟཝ་ད་ལུ་དེ་ལས་གཞོན་ནུ་དོན་ཀུན་གྲུབ་པ་ཏེ་དེ་ལས་མར་ཡབ་ཀྱི་གཟིམ་ས་གི་རྩ་བ་ལུ་མཐོང་ནུག་གསུངས་མས། དེ་ལས་ཏེ་ཨ་ནི་སྦེ་དེ་ལས་ཏེ་ཡབ་ཝའི་ད་ག་དེ་སྦེ་ཨིན་ན་མནོ་ཚར་ཅིག་ཡར་ལོང་དེམ་འབད་དགོ་ནི་མས་མནོ་རུང་ཏེ་སྲས་ཀྱིས་ཏེ་ངོ་མ་ལྡོག། སྲས་ཀྱི་གཟི་བརྗིད་ཀྱིས་བཟོད་མ་ཚུགས་པར་ཡར་བཞེངས་མ་ཚུགས་པས་ཟེར་མས་ལགས། ཏེ་མར་གཟིམ་གཟིམ་ས་ར་བཞུགས་སྦེ་སྦེ་ད་ཨ་ནཱ་ལུ་ཏེ་བྱང་ཆུབ་སེམས་དཔའ་གཞོན་ནུ་དོན་ཀུན་གྲུབ་པ་གིས་ཏེ་པུས་མོ་ས་ལུ་བཙུགས། ཏེ་ཡབ་ལུ་ཞེ་ས་གི་སྒོ་ལས་སྦེ་ཏེ་མར་འདུག་ཞིནམ་ལས་ཏེ་ཡབ་ལུ་ཞུཝ་མས། ལྷ་བདག་མངོན་པར་འབྱུང་བའི་དུས་ལ་བབ་ཀྱིས། མི་དགྱེས་པ་དང་གེགས་མ་མཛད་ཟེར། ད་ང་མངོན་པར་འབྱུང་བའི་དུས་ལུ་རབ་ཏུ་བྱུང་བའི་གི་དུས་ལུ་བབ་ཨིན་ཟེར། ད་ནཱ་གི་ཐུགས་མ་མཉེས་པས་ལོ། ཏེ་ངེ་གི་བར་ཆད་རྐྱབ་པས་ལོ་ཟེར་མཛད་མ་ད་ཟེར། ད་ཨ་ནི་སྦེ་ཞུཝ་ད་ལུ་ཏེ་ཡབ་ཏེ་ག་ནི་གསུང་མ་ཚུགས་པར་ཏེ་ད་ཁོ་རའི་གི་རེ་བ་འདི་ཏེ་ད་རྒྱལ་སྲིད་འཛིན་དགོ་པའི་རེ་བ་ཨིན་མས། ད་ཨ་ནི་འབད་ཞིནམ་ལས་ཏེ་ཡབ་ཀྱི་སྤྱན་ལས་མར་མཆི་མ་མིག་ཆུ་འདི་ཚུ་སྤྱན་ཆབ་འདི་ཚུ་ཤོར། ཝའི་ཏེ་བུ་དེ་སྦེ་ཏེ་འབད་དགོཔ་ཅིག་མིན་ནུག་མེན་ན། ཏེ་གཞན་ཏེ་ཆོས་ཟེར་ལཱ་ཁག་སྦེ་འབད་བར་འགྱོ་མི་དགོ་པས། ཏེ་ཁྱོད་ནཱ་ཨ་ནཱ་རྒྱལ་སྲིད་འདི་ནང་ལུ་སྡོད་པ་ཅིན་ཏེ་མི་མང་རབས་ཅིག་ལུ་ཁྱོད་ཀྱིས་ཕན་ཐོགས་ཟེར་ཨིན་མས། ཏེ་དེ་སྦེ་ཆོས་འབད་བར་འགྱོ་ཡི་ཟེར་འབད་མི་དགོ། ཁྱོད་ར་ག་དགོཔ་ཅིག་སླབ་ཤིག་ཟེར་ང་ལུ། ཁྱོད་ག་དགོ་ཟེར་མི་འདི་ང་གིས་བྱིན་འོང་ཟེར། ཏེ་ཡབ་ཀྱིས་ཨ་ནི་སྦེ་གསུངམ་ད་ལུ་དེ་ལས་ཏེ་ཡབ་ལུ་ཞུ་ཞུཝ་མས། དེ་འབད་བ་ཅིན་བཏུབ་སྟེ། ང་གིས་དགོ་མི་འདི་ཡབ་ཀྱིས་གནང་ཚུགས་པ་ཅིན་ཏེ་ང་གིས་ཆོས་འབད་བར་མི་འགྱོ། ནཱ་ར་སྡོད་འོང་ཟེར། དེ་འབདཝ་ད་ལུ་ང་ལུ་རྒས་ནི་མེད། ན་ནི་མེད། ཤི་ནི་མེད་པའི་གི་ཏེ་གསོལ་རས་ཅིག་ཏེ་བྱིན་ཚུགས་ག་ཟེརཝ་ད་ལུ་ཏེ་ཡབ་ཀྱིས་ཨའོ་ད་དེ་འདི་ང་གིས་བྱིན་མི་ཚུགས་ཟེར། ཏེ་གཞན་མིན་ནུག་ག་ཁོ་ར་ཨིན་ཅི་མིན་ཅི་དེ་ར་ཨིན་ན་ཟེརཝ་ད་ལུ་ད་རུང་ཏེ་སྲས་ཀྱིས་ཞུ་ཞུཝ་མས། ཏེ་ད་རྒས་ནི་མེད་ཤི་ནི་མེད་ན་ནི་མེད་པའི་གི་ད་དེ་ཚུ་ཏེ་ང་ལུ་གནང་མ་ཚུགས་པ་ཅིན་ཏེ་ལོག་སྟེ་སྐྱེ་བ་ལེན་མ་དགོ་མི་གི་འཁོར་བ་ལུ་སྐྱེ་བ་ལེན་མ་དགོ་པའི་གི་ཏེ་གསོལ་རས་ཅིག་ཏེ་ད་ཞུ་དགོ་ཟེར། དངོས་གྲུབ་ཅིག་ཨ་ནི་སྦེ་ཞུ་དགོ་ཟེརཝ་ད་ལུ་ཏེ་ཡབ་ཀྱིས་པའོ་ད་ཏེ་ང་གིས་འབད་མ་ཚུགས་པའི་གི་ལཱ་ཙང་ཙང་ཨིན་མས། ཏེ་ང་གིས་ཁྱོད་ལུ་བྱིན་ཐབས་མེད། ད་ཁྱོད་ར་དེ་སྦེ་ར་ཐུགས་རྗེ་གནང་པ་ཅིན་ཏེ་ད་ཁྱོད་ཀྱི་བསམ་པ་ཡིད་བཞིན་དུ་འགྲུབ་པར་གྱུར་ཅིག་ཟེར། དེ་ལས་གནང་བ་བྱིན་ད་ནུག། དེ་ལས་ཏེ་ད་ཁོ་དགོ་མི་འདི་ན་ནི་མེད་ཤི་ནི་མེད་སྐྱེ་ནི་མེད་སྨོ། དེ་ལས་ཨ་ནི་འདི་ཚུ་མས། ཏེ་དེ་ཚུ་ཡབ་ཀྱིས་བྱིན་མ་ཚུགས་པས་འབད་ཞིནམ་ལས་ཡ་ད་ཁྱོད་ར་གི་ཐུགས་ཀྱི་རེ་བ་ག་ཨིན་མི་འདི་ཐུགས་ཀྱི་བསམ་པ་འདི་རྫོགས་པར་གྱུར་ཅིག་ཟེར། དེ་ལས་རྒྱལ་པོ་གིས་ཏེ་གནང་བ་བྱིན་ད་ནུག་པ། ཏེ་ནང་སྐོར་ལས། དེ་ལས་ཏེ་དེ་ལས་གཞན་ཁ་ལུ་དྲིལ་བསྒྲགས་ད་པ་ཅིན་མི་བཏུབ་པས། དེ་ལས་ཏེ་ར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 ེ་ཚུ་བཏང་འོང་སྨོ། ཏེ་ཡབ་ཀྱིས་ཏེ་ཨ་ནི་སྦེ་གསང་བ་སྦེ་བཞག་སྦེ་སྦེ་ཏེ་དེ་ལས་ཏེ་གཞོན་ནུ་གིས་ཏེ་ག་གིས་མ་གོ་བར་མ་ཚོར་བར་དེ་ལས་ཏེ་ཕར་ཁོ་རའི་གི་གཟིམ་ཅུང་ནང་ལུ་བྱོན། ད་ཐེ་ཚོམ་མེད་ཟེར། ད་ང་རྩ་བ་འདི་ཡབ་ལས་གནང་བ་ཐོབ་དགོ་པས། ཏེ་ཡབ་ལས་ཏེ་ད་རིས་ལས་གནང་བ་ཐོབ་ཅི་ཟེར། ད་ང་ཏེ་ད་ནང་ན་ལུ་དཀའཝ་སྤྱད་པ་ཏེ་སངས་རྒྱས་ནི་གི་དོན་དག་ལུ་དཀའཝ་སྤྱད་པ་བྱོན་ནི་ཨིན་ཟེར། ཏེ་ཨ་ནི་ལོ་རྒྱུས་ཟུར་ཙམ་ཅིག་ཏེ་གྲགས་འཛིན་མ་ལུ་གསུངས་གསུངསམ་ཨིན་མས་ལགས། ཁོ་རའི་གི་བཙུནམོ་གྲགས་འཛིན་མ་འདི་ད་བཙུན་མོ་གི་ནང་ལས་ད་མཆོག་འདི་མོ་འབདཝ་ད་ལུ་ཏེ་གསུངམ་ད་ལུ་དེ་ལས་ཏེ་གྲགས་འཛིན་མ་གིས་ཝའི་ད་ཁྱོད་ག་ཏེ་ར་བྱོན་ཏེ་འབད་ས་ཅི་རུང་ཏེ་ང་ཡང་ཕྱི་ནང་ཟེར་ཁྱོད་ཀྱི་ཤུལ་ཤུལ་བདའ་སྟེ་ཏེ་ང་ཡང་ནཱ་ལུ་མི་སྡོད་ཡོད་ཟེར། ཏེ་འབདཝ་ད་ལུ་ཏེ་དེ་ལས་ད་ད་རེས་མ་འགྱོ་ཟེར། ཏེ་ད་རེས་ང་དཀའཝ་སྤྱད་པར་འགྱོ་ཡི་ཟེར། ཏེ་དེ་ནང་ཏེ་ཉིད་ལས་ཏེ་ཁྱོད་ཀྱིས་ཁོ་པ་ལུ་ཏེ་ཁོ་ལས་ཁོ་པ་ལུ་སྲས་སྒྲ་གཅན་འཛིན་བལྟམས་ད་ནུག་པ་ལགས། ཏེ་ཁོ་པ་ལུ་ཏེ་ཟླ་མཚན་ག་ཅི་ལོ་ཏེ་ངེ་གི་ཏེ་རིགས་ཀྱི་ས་བོན་ཁྱོད་ནང་ལུ་བཞག་སྟེ་ཡོད་ཟེར། ད་ཨ་ནི་འབདཝ་ད་ལུ་ད་རེས་ཏེ་ང་དཀའཝ་སྤྱད་པར་འགྱོ་ཡི། ང་གིས་ཕྲང་ཕྲང་སངས་རྒྱས་མི་ཚུགས་ཟེར། ང་གིས་སྤྱད་མི་གི་དཀའཝ་འདི་ཁྱོད་ཀྱིས་སྤྱད་མི་ཚུགས་ཟེར། ཏེ་ད་རེས་ནཱ་ར་སྡོད། ང་ནམ་ཅིག་གི་ཚེ་ཏེ་སངས་རྒྱས་ཚརཝ་ད་ལུ་ཏེ་ངེ་གི་གདུལ་བྱ་སྦེ་ཏེ་ང་གིས་ཁྱོད་ལུ་དེ་སྦེ་འབད་འོང་ཟེར་ཏེ་ཞལ་གྱིས་བཞེས་སྦེ་སྦེ། དེ་ལས་ཏེ་ད་ཨ་ནཱ་ལུ་ཏེ་ཡབ་ཟས་གཙང་ཏེ་ཁོ་རའི་གི་སྐུ་མཆེད་བློན་པོ་དམག་དཔུང་ཏེ་གནམ་མེད་ས་མེད་ཀྱི་ད་དེ་ནང་ལུ་སྲུང་མ་ཡོདཔ་ཏེ་སྨོ་ཤིག། ད་གྲོང་ཁྱེར་གཞན་འདི་ལུ་ཏེ་ད་སྒོ་ཆ་མཉམ་བསྡམས་ཏེ་མི་ཕར་ཚུར་འགྱོ་ནི་ཏེ་གཡས་འཁོར་གྱིས་སྦེ། ད་ཨ་ནི་སྦེ་ཏེ་སྲུང་སྐྱོབ་འབད་འབད་འབད་དེ་ལས་ཏེ་ཞག་དྲུག་སོང་། ཏེ་ད་ཞག་དྲུག་ཨ་ནི་སྦེ་རྫོགས་སོང་ནུག་ཏེ། ཏེ་ཞག་བདུན་ཟེར་ཏེ་ཞག་བདུན་འདི་ཚང་འགྱོ་བ་ཅིན་ཏེ་ཁོང་སྡུག་བསྔལ་ལས་གྲོལཝ་མས། ད་ཨ་ནི་སྦེ་ཞག་དྲུག་ཡར་སོང་ནུག། གནམ་མེད་ས་མེད་ཀྱི་སྲུང་སྐྱོབ་འདི་ཚུ་བཙུགས། ཏེ་ད་སྲས་ཏེ་ ཏེ་རྒྱལ་པོའི་གི་སྲས་ག་ཏེ་མ་བྱོན། ཏེ་ཡར་ཕོ་བྲང་ནང་ར་ཏེ་བཙུན་མོ་འདི་ཚུ་དང་གཅིག་ཁར་བཞུགས་སྦེ་སྦེ་དེ་ལས་ཏེ་ད་ཞག་དེ་ཚེ་ཞག་མཐའ་མ་འདི་ཨིན་མས་ལགས། ཞག་བདུན་ཚངམ་མས། ད་ཨ་ནི་གི་ཚེ་ཏེ་བྱང་ཆུབ་སེམས་དཔའ་གཞོན་ནུ་དོན་ཀུན་གྲུབ་པའི་གི་ཐུགས་ལུ་ཏེ་ཐུགས་རྗེ་ཨ་ནི་སྦེ་གནང་ཡི་ཟེར་མས། ད་ང་གིས་ག་དེམ་ཅིག་སྦེ་ཏེ་ནཱ་ལས་རབ་ཏུ་བྱུང་མ་འགྱོ་སྟེ་འབད་ས་ཅིག་རུང་ཏེ་ངེ་གི་རིགས་ཀྱི་ས་བོན་ཅིག་བཞག་དགོ་ཟེར། ཏེ་རིགས་ཀྱི་ས་བོན་ཅིག་མ་བཞག་པ་ཅིན་ད་མ་ཕྱི་རོལ་མུ་སྟེགས་པ་འདི་ཚུ་གིས་ཨ་ད་ཁོ་འཇིག་རྟེན་རྐྱབ། དེ་ལས་བུ་གཞི་ཐོན་ནི་མེད་པར་ཏེ་ཁོ་ར་རབ་ཏུ་བྱུང་བྱུངམ་ཨིན་ཟེར་གྱི་འཇིག་རྟེན་གྱི་འཆལ་བ། ཏེ་ཨ་ནི་ཕྱི་རོལ་མུ་སྟེགས་པའི་གི་འཆལ་བ་ངན་པ་འདི་ཚུ་སེལ་ནི་གི་ཆེད་དུ་ལུ་དེ་ལས་ཏེ་གྲགས་འཛིན་མ་ལུ་ཏེ་ད་ཞག་མཐའ་མ་འདི་གྲགས་འཛིན་མ་དང་གཅིག་ཁར་ཉལ་ཡི་གི་མཐའ་མ་འདི་ནང་ལུ་ཏེ་ད་བཙུན་མོ་གི་མཆོག་དྲུག་ཁྲི། ཏེ་ད་གཞན་གྱི་ཏེ་ད་ཁོ་རའི་གི་ད་བཙུན་མོ་དྲུག་ཁྲི་རེ་བཞེས་ཏེ་འབད་ས་ཅིག་རུང་སྲས་ཕལ་ཏོ་ཅིག་ར་མིན་ནུག་པ་ཏེ་ད། ད་ཨ་ནི་བཟུམ་མའི་གི་ད་ཁོ་ར་བཙུན་མོ་ཧེ་ཨ་ནེམ་ཅིག་ཏེ་ཡབ་ཀྱིས་བསྐྱེད་དེ་འབད་ས་ཅིག་རུང་ཁོ་རབས་ཆད་ཨིན་ཟེར། ཏེ་ཁོ་ལས་བུ་ཅིག་ར་ཐོན་ནི་མེད་པར་ཏེ་ཁོ་ར་ཨ་ནི་གི་ཐུགས་ངེས་པར་འབྱུང་སྟེ་ཆོས་འབད་འབདཝ་ཨིན་ཟེར་ཨ་ནི་སྦེ་སླབ་འོང་ཟེར། ད་ཨ་ནི་གི་དེ་ཚུ་ཕར་སེལ་ནི་གི་ཆེད་དུ་ལུ་ཏེ་བཙུན་མོ་གྲགས་འཛིན་མ་གི་མངལ་ལུ་དེ་ལས་ཏེ་རྡོ་རྗེ་སེམས་དཔའི་ཐུགས་ཀྱི་རང་གཟུགས་ཅིག་ཏེ་ད་ཕར་ས་བོན་སྦེ་བསྐྲུན་ཏེ་བཞག་བཞགཔ་ཨིན་ཟེར་མས་པ། གྲགས་འཛིན་མ་དང་གཅིག་ཁར་དེ་ཚེ་ཞག་མཐའ་མ་མཐའ་མ་གཟིམ་མི་ཚེ་དེ་ལས་ཏེ་སྲས་སྒྲ་གཅན་འཛིན་གྱི་ས་བོན་འདི་ཨ་ནི་གི་ཚེ་ལུ་ལུ་ཨིན་པས། ད་ཨ་ནི་ལས་ཏེ་ད་ཏེ་ཨ་ནི་གི་ཚེ་ལས་ཕྱི་རུ་ཏེ་གཅིག་ཁར་གཟིམ་མི་འདི་གིས་ཏེ་མོ་གི་ཁོག་པ་ལུ་ཡང་ཏེ་ང་བཅས་ར་ཏེ་ད་སྲས་སྒྲ་གཅན་འཛིན་གྱི་ཏེ་ཨ་ནི་ས་བོན་འདི་ཏེ་སྐྱེ་ནི་བལྟ་སྦེ་སྦེ། དེ་ལས་ཏེ་དེ་ནངས་པ་ད་ད་རེས་ལས་ད་ང་ཡང་སྦྲུམ་མ་ཆགས་ཅི་ཟེར། ད་ནངས་པ་འབདན་ཏེ་ད་གཞོན་ནུ་སྲས་རྒྱལ་པོའི་གི་སྲས་ལུ་ཏེ་ང་གིས་སྙན་གསན་བཟང་མོ་ཅིག་ཞུ་དགོཔ་ཨིན་མས་མནོ་སྟེ་གིས་སྦེ་ཏེ་མོ་ར་གནམ་མེད་ས་མེད་ས་ས་དི་དི་སྦེ་ཨིན་མས། ད་ཨ་ནི་སྦེ་ཏེ་སྡོད་སྦེ་སྦེ་ཏེ་དེ་ལས་ཏེ་བྱང་ཆུབ་སེམས་དཔའ་གིས་ཏེ་ད་དེ་ཚེ་ཞག་ཉལ་ཡི་ཚེ་ཏེ་ད་ཞག་མཐའ་མ་ཨིན་མས་པ། ཏེ་ད་ཨམ་སྲུ་དང་གཅིག་ཁར་ཉལ་ནི་གི་འདི་ལགས། ད་ཨ་ནི་འབདཝ་ད་ལུ་བདག་དང་བུད་མེད་ཁྱིམ་ཉལ་ཡི། ཐ་མ་དེ་འདིར་འདི་ཡིན་ཏེ། ཕྱིན་ཆད་ཁྱིམ་དུ་བུད་མེད་དང་། ད་ནི་ལྷན་ཅིག་མི་གནས་སོ་ཟེར། ད་ད་རེས་ཏེ་ང་གིས་ཏེ་ད་འཇིག་རྟེན་མི་གི་ཁྱིམ་ནང་བུད་མེད་དང་གཅིག་ཁར་ཏེ་གཅིག་ཁར་འབྲེལ་བ་འཐབ་ནི་འདི་ཐ་མ་ཨིན་ཟེར་ཨིན་མས། ད་ནཱ་ལས་ཕར་འགོ་བཙུགས་ཞིནམ་ལས་ད་ང་གིས་བུད་མེད་དང་གཅིག་ཁར་འབྲེལ་བ་མི་འཐབ་ཟེར། ད་ཨ་ནི་སྦེ་འབད་དེ་ལས་ཏེ་བུད་མེད་འདི་ཚུ་ཏེ་ད་གནམ་མེད་ས་མེད་ཀྱི་ཏེ་རྒྱལ་པོའི་སྲས་ཀྱི་སྐུ་མདུན་ལུ་ཏེ་གླུ་གར་ད་ཨ་ནི་འདི་ཚུ་ཞབས་ཁྲ་རྐྱབ། ཨ་ནི་འབད་ནི་འདི་ག་འུ་སྡུག། དེ་ལས་ཏེ་ཡུདཔ་ཅིག་ལས་ཏེ་ནམ་ཕྱེད་ཕར་ཕྱིས་པ་ག་ལས་ཆ་མཉམ་ར་འུ་སྡུག་ཐང་ཆད་གཉིད་ཀྱིས་ར་བཟི། ཏེ་ཆ་མཉམ་གཉིད་ཐལ། ཏེ་ཨ་ནི་སྦེ་ཕོ་བྲང་ནང་ཨ་ནི་སྦེ་སྡོདཔ་ད་ཏེ་སྲས་ཀྱིས་གཟིགསཔ་ད་ལུ་ཏེ་ཕྱི་རུ་གཉིད་ཐལ་གོ་ལས་བལྟ་མི་ཚུགས་པས་ཟེར་མས། ཏེ་མགུ་ཏོ་གི་སྐྱ་ཡོད་རུང་མར་ཕྱིས། དེ་ལས་ལ་ལུ་གད་མོ་འབད། ལ་ལུ་ཁ་ཡར་གདངས། གཉིད་ཁོག་གནམ་མེད་ས་མེད་བཏོན། ལ་ལུ་ཨོམ་ཤི་བཏོན། ལ་ལུ་སོ་ཀྲིག་ཀྲིག་ཟེར། ད་ཕྱི་རུ་ཉལཝ་ད་ཨ་ནི་སྦེ་མི་འདུག་པ་ཏེ། ལ་ལུ་ཅིག་ཁ་ལས་མར་ཁ་ཆུ་འཛག། ཨ་ནི་སྦེ་དེ་ལས་ཏེ་ག་ནི་སུ་ཅིག་མེད་པར་ཏེ་ཉི་མ་འབད་ས་ཏེ་གནམ་མེད་ས་མེད་གཟུགས་ཁ་ལས་ཏེ་ཅིག་ར་ག་ཅི་ལོ་ཕྱི་ལས་སྤུ་ར་གི་སྤུ་གནམ་མེད་ས་མེད་ཀྱི་བཟོ་བཟོ་སྡོདཔ་སྨོ། ཏེ་ཕྱི་རུ་ཉལ་ཡང་ཏེ་ཨ་ནི་སྦེ་འབད་དགོ་ལས་ཏེ་ད་ཧ་ལམ་ཏེ་དུར་ཁྲོད་ནང་གི་རོ་བཟུམ་ཅིག་གི་ཏེ་སྣང་བ་གིས་ཏེ་མ་ཤར་ཟེར་མས། ཝ། ད་ཏེ་སྙིང་པོ་ཅིག་ག་ནི་མིན་ནུག་ཟེར། ཏེ་ལོ་ང་བཅས་འབད་བ་ཅིན་མི་སྡུག་པའི་གི་འདུ་ཤེས་ཏེ། ད་ཨ་ནི་སྦེ་ཏེ་འདུ་ཤེས་རྙེད་དེ་གིས་སྦེ་ད་ཨ་ནི་ལས་ཐུགས་ངེས་པར་བྱུང་། ད་ཁོ་གི་བཙུན་མོ་འདི་ཚུ་ལུ་ཡང་ཏེ་སྙིང་པོ་ག་ནི་མིན་འདུག་ཟེར། ད་དོན་དུ་ང་བཅས་ར་ད་འཇིག་རྟེན་འཁོར་བ་འདི་ནང་ཡོད་པའི་གི་རྒྱལ་པོའི་གི་རྒྱལ་སྲིད་བཙུན་མོ་འཁོར་རྒྱུ་ནོར་ལོངས་སྤྱོད་མངའ་འབངས་ག་ནི་སྙིང་པོ་མིན་ནུག་ཟེར། ཏེ་གནམ་མེད་ས་མེད་ཀྱི་ཐུགས་ངེས་པར་བྱུང་སྟེ་གིས་སྦེ། དེ་ལས་ཏེ་ད་ང་བཅས་ར་ཡེ་ཤུ་གི་ད་རེས་དབྱིན་ལོ་སྦེ་རྩིས་ཡི་གི་དབྱིན་ལོ་འབད་བ་ཅིན་དེ་ལས་ཡེ་ཤུ་གི་ད་རེས་ང་བཅས་ར་དུས་རབས་2022འབད་དོ་བ་སྨོ། ཨ་ནི་གི་ཧེ་མ་སྦེ་ལགས། ཏེ་འགོ་མ་བཙུགས་པའི་གི་ཧེ་མ་ཏེ་ལོ་1108ཀྱི་ལོ་ལུ་མས། ཏེ་ད་བདག་ཅག་གི་སྟོན་པ་གཞོན་ནུ་དོན་ཀུན་གྲུབ་པ་ཏེ་ཁོ་སྲས་སྦེ་བཞུགས་པའི་སྐབས་ཨིན་མས་སྨོ་ཤིག་ལགས། གཞོན་ནུ་དོན་ཀུན་གྲུབ་པ་ཟེར་ཞུཝ་མས་ལགས། སྲས་སྦེ་བཞུགས་པའི་སྐབས་ལུ་དགུང་ལོ་འབད་བ་ཅིན་29། ད་དགུང་ལོ་29བཞེསཔ་མས་ལགས། དེ་ལས་གནམ་ལོ་འབད་བ་ཅིན་དགའ་བ་ཆུ་འབྲུག་གི་ལོ་ཟེར་མི་ནང་ལུ་ད་ཨ་ནཱ་ལས་ཏེ་ད་རབ་ཏུ་བྱུང་བ་བྱོན་བྱོནམ་ཨིན་མས་པ་ལགས། ད་ཨ་ནི་ཏེ་ད་ཨ་ནི་གི་ཚེ་ལུ་དེ་ལས་ཏེ་བྱང་ཆུབ་སེམས་དཔའ་འདི་ཏེ་ད་ཁོ་ར་སངས་རྒྱས་ཀྱི་སྤྱོད་པ་ཏེ་ཧེ་མ་ཏེ་ད་བསྐལ་པ་དཔག་ཏུ་མེད་པ་ཅིག་ཏེ་བྱང་ཆུབ་ཀྱི་ལམ་ལུ་དཀའ་བ་སྤྱོད་པ་འདི་ཚུ་ཡང་ཏེ་ཐུགས་ཀྱི་དྲན་པ་གསོས། དེ་ལས་ཨ་ཙི་ཙི་དེ་ལས་མར་གནས་གཟིམ་ནི་སྦེ་ཏེ་མར་ཨ་ནི་སྦེ་གཟིམ་ད་ལུ་ཏེ་དེ་ནང་ལུ་ཏེ་ལྷ་ཚངས་པ་དང་བརྒྱ་བྱིན་ལྷ་འདི་ཚུ་གིས་ཏེ་བྱང་ཆུབ་སེམས་དཔའི་གི་ཏེ་ད་ག་དེ་སྦེ་འབད་ནི་ན། ད་ད་རེས་ལས་རབ་ཏུ་བྱུང་བ་བྱོན་ནི་ཨིན་མས་ཟེར་ཨ་ནི་འདི་ཚུ་ཏེ་ད་གྲ་སྒྲིག་ཁོང་འབད་མི་འདི་ཁོང་ཨིན་མས་པ། ཏེ་ད་ཏེ་བྱང་ཆུབ་སེམས་དཔའ་ཨ་ཙི་ཙི་ཨ་ནི་སྦེ་ཏེ་གནས་ཐུམ་ཅིག་གཟིགས་པའི་གི་ནང་ལུ་ཝའི་ད་ད་ར་དུས་ཚོད་ཕྱིས་འོང་ཟེར། དེ་ལས་ཏེ་ཁོང་གིས་ཚང་ཏེ་གཞན་དག་ཕུལ་བ་ཝའི་ད་འབདན་ད་གནས་གཟིམ་ནི་གི་དུས་ཚོད་མེད་སྨ་རེ་ཟེར་ཏེ། ད་ཨ་ནི་སྦེ་ད་ཨ་ནཱ་ལས་ཏེ་དེ་ལས་ཁོང་གིས་ད་བྱོན་གེ་ཟེར་འབད་དོ་མས། ཏེ་བྱོན་གེ་ཟེར་འབདཝ་ད་ཏེ་སྲས་ཀྱིས་ད་ད་ལྟོ་གནམ་མེད་ས་མེད་ཀྱི་མར་དམག་གིས་བསྐོར་ད་ཨ་ནི་སྦེ་འདུག། ཏེ་དེ་ཚུ་ག་དེ་སྦེ་དྲག་ག་སྨོ། ཏེ་ད་འགྱོ་བ་ཕྲང་ཕྲང་འགྱོ་ཆོག་ཆོག་མིན་ནུག་ཟེར། ད་སྒོ་ར་སྒོ་ནི་ཆ་མཉམ་བཅད་དེ་མས་ཟེར། ཏེ་ཆ་མཉམ་ར་སྐོར་ར་རྐྱབ་དམག་གིས་བསྐོར་ཏེ་མས་ཟེརཝ་ད་ལུ་དེ་ལས་ལྷ་ཡི་དབང་པོ་བརྒྱ་བྱིན་གྱིས་ཏེ་ད་ལྷ་ཡི་དབང་པོ་བརྒྱ་བྱིན་གྱིས་ཞུཝ་མས། ད་དེ་ཐུགས་ཚ་གྱང་མ་བཞེས་ལགས། དེ་ཁྱེད་དང་བར་ཆད་མེད་པར་ཏེ་ང་ར་གིས་ཏེ་བཟོ་ཚུགསཔ་ཅིག་འོང་ཟེར། ཏེ་ཇི་ལྟར་ཁྱོད་ནི་གེགས་མེད་པ། དེ་ཉིད་ནགས་སུ་ཤི་གྱུར་པ། བདག་ཅག་ཚངས་སོགས་བཅས་པ་ཡི། ལྷ་རྣམས་ཀྱིས་ནི་དེ་བཞིན་གྱིས། དེ་ང་བཅས་ཀྱིས་འབད་འོང་ཟེར། ད་ཁྱོད་རྐྱེན་དང་བར་ཆད་མེད་པར་ཏེ་ཞི་བའི་གི་ནང་ལུ་ཏེ་གཤེགས་ནི་གི་དོན་དག་ལུ་ཏེ་ད་ང་བཅས་ལྷ་ཚངས་པ་ཡོད། བརྒྱ་བྱིན་ཡོད། ང་བཅས་ལེ་ཤ་ཡོད་ཟེར། ད་ཨ་ནི་འདི་ཚུ་གིས་ད་ཁྱོད་ཀྱི་ཕྱག་ཞུ་ཞབས་ཏོག་ཞུ་འོང་ཟེར། ད་ཨ་ནི་སྦེ་ཞུཝ་ད་ལུ་ཏེ་ད་གཞོན་ནུ་དོན་ཀུན་གྲུབ་པ་ཡང་ད་ཨའོ་ཨིན་མས་སྨ་རེ། ད་གྲོགས་རམ་འདི་ད་རེས་ཁོང་གིས་འབད་ནི་མས་མནོ། ཏེ་གཞན་ནཱ་དོགས་ཆེ་ནུག་པ། ཏེ་ཝའི་ད་ནམ་ནམ་གི་ཏེ་དམག་གིས་བསྐོར་ད་ཨ་ནི་མི་གི་སྦུག་ལས་ང་ག་དེ་སྦེ་ཐོན་འགྱོ་ནི་ཨིན་ན་ཟེར་ཨིན་མས། ད་ཨ་ནི་ལས་ཏེ་ལྷ་ཚངས་པ་དང་བརྒྱ་བྱིན་མས་ཏེ་རུང་ཕྱག་ཞུ་མི། ད་ཨ་ནི་ཁོང་གིས་འབད་ཞིནམ་ལས་ཏེ་ཐུགས་དགྱེས། དེ་ལས་བྱང་ཆུབ་སེམས་དཔའ་ཨིན་ན། ཏེ་གྲོགས་རམ་ར་ཁྱེད་ཀྱིས་འབད་རྐྱེན་དང་བར་ཆད་མེད་ནི་ཏེ་ང་འདི་ཏེ་འགྱོ་ཆོག་ཆོག་ཨིན་ཟེར། དེ་ལས་ཏེ་ལྷ་ཡི་དབང་པོ་བརྒྱ་བྱིན་གྱིས་ཏེ་དེ་ལས་ཏེ་རྫུ་འཕྲུལ་གྱིས་སྦེ་ཁོ་གི་ཐུགས་རྗེ་བྱིན་རླབས་ཀྱིས་འབད་ཞིནམ་ལས་ཏེ་མི་འདི་ཚུ་གནམ་མེད་ས་མེད་གཉིད་ཀྱིས་ར་བཟི་བཅུག། དེ་ནང་ལུ་ཕྱག་ཞུ་མི་སྲུང་སྐྱོབ་ད་ག་ར་ཡོད་དེ་འབད་ས་ཅི་རུང་ཆ་མཉམ་ར་གཉིད་ཀྱིས་ར་བཟི། ཏེ་གཞན་ཨ་ནི་ཉི་མ་ཉི་མ་ཏེ་ད་ཨ་ནི་སྒོ་འདི་ཚུ་ག་ཅི་ཅིག་འབད་ནི་འདི་གིས་ལྕགས་རི་འདི་ཚུ་གུ་ལུ་མར་ཏེ་མི་500་གིས་ཏེ་གཡས་སྐོར་འདི་ཚུ་སྤར། དེ་ལས་ཕྱི་རུ་ཕྱི་རུ་གཡས་སྐོར་ཕར་བསྡུ་མ་པ་ལས་མི་འགྱོ་ནི་མེདཔ་སྦེ་བཟོ་ནུག་པ་སྨོ། ཨ་ནི་འདི་ཚུ་ཡང་ཏེ་ཧེ་མ་མི་500་གིས་སྤར་དགོ་མི་གི་གཡས་སྐོར་འདི་ཚུ་ཡང་ཏེ་གནོད་སྦྱིན་ལྔས་ཟིན་ཟེར་མི་གནམ་མེད་ས་མེད་ཁེ་ཀོ་ཡོད་མི་གནོད་སྦྱིན་ཅིག་ཡོདཔ་མས། ད་ཨ་ནི་གིས་ཁོ་གཅིག་གིས་ཐུག་བཙུགས་ཏེ་བྱང་ཆུབ་སེམས་དཔའ་ད་ཨ་ནི་གིས་ཏེ་གཡས་སྐོར་འདི་ལུ་མར་སྦེ་བབས་སྦེ་ཏེ་མར་འགྱོཝ་ད་ལུ་ཏེ་ཨ་ནི་ཁོ་རའི་གི་ཨ་འབྲུག་ཏེ་ཡོད་ན་མེད་ན་འདི་འདུན་པ་ཟེར་མི་འདི་ཨིན་ལགས། ད་ཨ་ནི་འདུན་པ་ཟེར་མི་འདི་ཏེ་གནམ་མེད་ས་མེད་ཏེ་གཉིད་ཀྱིས་ར་བཟི་སྟེ་ཏེ་སྡོད་ནུག་ཟེར་མས། གཉིད་གནམ་མེད་ས་མེད་གཉིད་ཕར་ཏེ་ཐལ་ཏེ་ད་ཨ་ནི་ལས་ཏེ་འདུན་པ་ཡར་ལོང་ཨིན་མས། དེ་ལས་ཏེ་ཝའི་འདུན་པ་གཉིད་ལས་ཡར་ལོང་། ད་ཁྱོད་ཀྱིས་ངེ་གི་ཆིབས་བསྔགས་ལྡན་ཟེར་མི་འདི་ད་ཁོ་རའི་གི་ཆིབས་ཡོད་ན་མེད་ན་བསྔགས་ལྡན་ཟེར་མི་འདི་ཨིན་ལགས། ད་ཨ་ནི་ནཱ་བདའ་ཤོག་ཟེར། ད་ང་ནགས་ཚལ་ནང་འགྱོ་ནི་ཟེར་གསུངམ་ད་ལུ་ཏེ་འདུན་པ་གཉིད་ཀྱིས་ར་བཟི་མིག་ཏོ་ཕྱ་ཕྱི་ཕྱ་ཕྱི་སེམས་མ་དགའ་བཞིན་དུ་ཏེ་རྒྱལ་པོའི་སྲས་ཀྱིས་བཀའ་འབད་བ་ཡང་ད་ནམ་ཕྱེད་ཏེ་ག་ཏེ་བྱོན་ནི་སྨོ་ཟེརཝ་ད་ལུ་ཏེ་ང་ཏེ་སེམས་ཅན་ཐམས་ཅད་འཁོར་བ་ལས་སྒྲོལ་བའི་གི་ཆེད་དུ་ལུ་ཏེ་ནགས་ཚལ་ནང་ཏེ་ད་ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་བར་འགྱོ་ནི་ཨིན་ཟེར། ད་ཨ་ནི་སྦེ་གསུངམ་ད་ལུ་དེ་ལས་ཏེ་ཝའི་ཏེ་ད་ཕྱི་རུ་ནམ་ཕྱེད་ནམ་ནི་ལས་མར་ཕྱི་རུ་འདྲོག་སི་སི་ཐོནམ་ད་ལུ་ཏེ་ད་དེ་སྦེ་བྱོན་ཏེ་ཏེ་རྟ་གུ་བྱོན་རྟ་མ་བར་ཆད་འོང་ཟེརཝ་ད་ལུ་དེ་ལས་ཏེ་བྱང་ཆུབ་སེམས་དཔའ་གིས་མེན་མེན་ཁྱོད་ར་ང་སླབ་མི་འདི་ཉན་ཤིག་ཟེར། ཏེ་ད་ཏེ་ག་ཅི་ལོ་གནམ་མེད་ས་མེད་སྐད་མ་རྐྱབ། དེ་སྦེ་མ་འབད་བ་ཅིན་ད་ཁྱོད་ར་ངེ་གི་ཆིབས་འདི་ར་ནཱ་འབག་ཤོག། ང་ད་རེས་འགྱོ་དགོ་མི་གནམ་མེད་ས་མེད་དོན་དག་སྦོམ་ཡོད་ཟེར། དེ་གིས་གནམ་མེད་ས་མེད་མ་འོངས་པ་ནང་ལུ་སེམས་ཅན་ཐམས་ཅད་ལུ་ཕན་ཐོགས་ནི་གི་ཨིན་ཟེར། དེ་ལས་ད་ཨ་ནི་སྦེ་དེ་ལས་ཏེ་གཞོན་ནུ་གིས་ཏེ་ཁོ་རའི་གི་ཆིབས་རྟ་ཡི་གི་བསྔགས་ལྡན་ཟེར་ཆིབས་ཡོད་ན་མེད་ན་འདི་ཏེ་དེ་ལས་ཏེ་འདུན་པ་ཏེ་གཉིད་ཀྱིས་ར་བཟི་ཡར་འུ་རུ་ཟེར་སྡོད། ཏེ་ཕར་རྟ་བཟུང་མ་ཚུགས་པར་དེ་ལས་ཏེ་གཞོན་ནུ་དོན་ཀུན་གྲུབ་པ་ཁོ་ར་གིས་ཁོ་རའི་གི་ཆིབས་བསྔགས་ལྡན་ད་ལྟོ་ར་མི་གི་གཉིད་ཚོར་ཆེ་འོང་མནོ་གོ་ལེ་གོ་ལེ་འབད་དགོ་པས་ཏེ། དེ་ལས་ཨ་ནི་སྦེ་ཏེ་ཁོ་རའི་གི་ཆིབས་བསྔགས་ལྡན་འདི་ཏེ་བཟུང་ནི་འབདཝ་ད་ལུ་དེ་ལས་ཏེ་ཆིབས་བསྔགས་ལྡན་འདི་གིས་ཏེ་རྩ་ཡི་འགྱོ་མ་བཏུབ་པར་ད་ད་རེས་ཁོ་འགྱོ་བྱོན་ནི་མེན་ན། ཆིབས་བསྔགས་ལྡན་འདི་གིས་ཧ་གོ་སྟེ་བཟུང་མ་སྟེར་བར་ཕར་འགྱོ་ཚུར་འགྱོ་རྐངམ་གིས་གནམ་མེད་ས་མེད་ཚོགས་དྲུག་ཏོག་ཏོག་ཏོག་ཟེར་ད་ཨ་ནི་སྦེ་འབད་ཡི་ཟེར་མས། ད་ཨ་ནི་འབདཝ་ད་ལུ་དེ་ལས་བྱང་ཆུབ་སེམས་དཔའ་གིས་ཕྱག་གིས་སྦེ་དེ་ལས་ཏེ་མགུ་ཏོ་གུ་ལས་མར་སྦེ་བཅུག། ད་ད་རེས་ཁྱོད་ཀྱིས་ཚོགས་དྲུག་མ་ད་ཟེར་ཁོ་རའི་ཆིབས་འདི་ལུ་བསྔགས་ལྡན་ལུ། ཏེ་ད་ཁྱོད་ཀྱིས་ངེ་གི་ཐ་མ་ཨིན་ཟེར། ད་ནཱ་ལས་ཕར་ཁྱོད་ཀྱིས་ང་འབག་འགྱོ་མི་དགོ་ཟེར་ཨིན་མས། བསྔགས་ལྡན་ཐ་མ་ཡི་ནི་ཁུར་ལོངས་ཏེ། དཀའ་ཐུབ་ནགས་སུ་མ་ཐོགས་ད་སྐྱོད་ཅིག། བྱང་ཆུབ་ཐོབ་ནས་མྱུར་དུ་འགྲོ་བ་ཀུན། བསམས་ཏེ་རྣམ་དག་ཕྱག་གིས་ཚིམ་པར་བྱ་ཟེར། ད་འབདན་བསྔགས་ལྡན་ཟེར་ད་རེས་ཁྱོད་ཀྱིས་ཚོགས་དྲུག་མ་ད་སྨ་རེ་ཟེར། ད་རེས་ཁྱོད་ང་ཐ་མ་ཐ་མ་འདི་ང་འབག་སྟེ་ཏེ་དཀའ་བ་སྤྱད་ནི་གི་དོན་དག་ལུ་ནགས་ཚལ་ནང་བསྐྱལ་གནང་ཟེར། དེ་ལས་བྱང་ཆུབ་མ་ཐོབ་ཀྱི་དེ་ལས་ཏེ་ང་ཨ་ནཱ་ལུ་འགྱོ་ཞིནམ་ལས་སྦེ་དེ་ལས་ཏེ་དམ་པའི་གི་ཆོས་སྦེ་དཀའ་བ་སྤྱད་སངས་རྒྱས་ཏེ་གི་སྦེ་དེ་ལས་བསམ་གཏན་གྱི་བདེ་བ་ཐོབ་ཁྱེད་ཆ་ཁྱབ་སྦེ་ཏེ་ང་གིས་ཏེ་ད་ཁྱོད་ར་རྐྱངམ་གཅིག་གིས་མི་དོ་ཟེར། སེམས་ཅན་ཐམས་ཅད་ལུ་ཕན་ཐོགས་ནི་ཨིན་ཟེར། ད་ཨ་ནི་སྦེ་གསུངམ་ད་ལུ་དེ་ལས་ཏེ་ཆིབས་བསྔགས་ལྡན་འདི་གིས་ཨའོ་བྱང་ཆུབ་སེམས་དཔའ་ཐུགས་བདེན་མས། ཁོ་རའི་གི་དོན་དག་ལུ་མེན་མས། སེམས་ཅན་ཐམས་ཅད་ཀྱི་ཆེད་དུ་ལུ་དཀའ་བ་སྤྱོད་པར་བྱོན་ནི་ཨིན་མས་ཟེར། དེ་ལས་ཏེ་ཙང་བཏང་སྟེ་སྒུག་སྡོད་ཡོད་པས་ཟེར་མས། ད་ཨ་ནི་གུ་ལུ་དེ་ལས་སྒ་འདི་ཚུ་འཐུ་རྐྱབ། དེ་ལས་སྦེ་འབད་ཞིནམ་ལས་དེ་ལས་ལྷ་ཡི་དབང་པོ་བརྒྱ་བྱིན་གྱིས་ཏེ་དེ་ལས་ཨ་ནི་ཕྱོགས་བཞི་ལས་ལ་ལུ་ཅིག་འབད་བ་ཅིན་རྒྱལ་པོ་ཆེན་པོ་བཞི་ཟེར་ཡོད་ལགས། ཏེ་ད་ད་ལྟོ་ལ་ལུ་ཅིག་ནང་ལུ་ཨ་ནི་སྦེ་འདུག་ལགས། དེ་ལས་ཏེ་ཨ་ནི་ ཆིབས་ཀྱི་ལགཔ་གཉིས་རྐངམ་གཉིས་གུ་ལུ་ལྷའི་བུ་བཞི་གིས་སྦེ་བཏེགས་ཏེ་ནམ་མཁའ་ལས་ཕར་སྦེ་འཕུར་བྱོན་བྱོནམ་ཨིན་ཟེར་ལགས། ཆིབས་ལྔ་ལྡན་འདི། ད་ཨ་ནི་འབདཝ་ད་ལུ་ཏེ་བརྒྱ་བྱིན་གྱིས་ཏེ་ལྷའི་བུ་འགྲམ་ཟེར་མི་འདི་དེ་ལས་ཉེ་འགྲམ་ཟེར་ལོ་མ་ཟེར་ལོ་མ་གྱོན་ཟེར་ཏེ་གནམ་མེད་ས་མེད་ལྷའི་གེ་སར་བཞི་མས། ལྷའི་གེ་སར་བཞི་ད་ཁྱེད་ཀྱིས་རྟ་འདི་འཐུ་འབག་ཟེར་ཕར་བསྐྱལཝ་ད་ལུ་དེ་ལས་ཏེ་གཞོན་ནུ་དོན་ཀུན་གྲུབ་པ་གིས་བརྒྱ་བྱིན་ལུ་དྲི་དྲིཝ་མས། ཝའི་ཁོང་ཆ་ཁྱབ་ཏེ་རྟ་འཐུ་འབག་ཨིན་མས་ལོ། ཁྱོད་ཀྱི་ཨ་ནི་གྱད་བཞི་པོ་འདི་ཏེ་ད་ཁོང་གི་ཕྱི་ཁོག་ག་དེ་སྦེ་ཡོདཔ་སྨོ་ཟེརཝ་ད་ལུ་པ་ཏེ་ལྷའི་དབང་པོ་བརྒྱ་བྱིན་གྱིས་ཁོང་གི་ཕྱི་ཁོག་ག་ཅི་འབད་ནི་ལགས་ཟེར། ཁོང་གིས་ས་གཞི་ཆེན་པོ་འདི་ཡར་འཐུ་དགོ་རུང་འཐུ་ཚུགས་ཟེར། རྒྱ་མཚོ་ཆེན་པོ་བཞི་འཐུ་འབག་དགོ་རུང་འབག་ཚུགས་ཟེར། ང་བཅས་ཀྱི་ལྷོ་འཛམ་བུ་གླིང་ལྷོ་གླིང་བཞི་འདི་ལག་མཐིལ་གྱི་སྦུག་ལུ་ཏེ་འབག་རུང་འབག་ཚུགས་པའི་གི་ཕྱི་ཁོག་ཡོད་ཟེར། ཏེ་ཨ་ནི་སྦེ་ཏེ་ཨ་ནི་སྦེ་ཞུཝ་ད་ལུ་དེ་ལས་ཏེ་བྱང་ཆུབ་སེམས་དཔའ་གིས་ཁོང་གི་ང་རྒྱལ་གཞོམ་ནི་གི་ཆེད་དུ་ལུ་ཨིན་ན་པའོ་དེ་སྦེ་ར་ཕྱི་ཁོག་ཡོད་པ་ཅིན་ཟེར། དེ་ལས་ཡ་དེ་སྦེ་ང་འཐུ་ཡར་རྟ་གི་གུ་བཀལ་ཤིག་ཟེར། དེ་ལས་ཏེ་ཨ་ནི་ལྷའི་བུ་གྱད་བཞི་པོ་འདི་ལུ་ང་འཐུ་ཡར་རྟ་གི་གུ་བཀལ་ཟེརཝ་ད་ལུ་བྱང་ཆུབ་སེམས་དཔའ་གིས་ཨ་ནི་སྦེ་མར་རྡོབ་སྒྲིང་སྒྲི་སྦེ་སྒྲིང་སྡོདཔ་ད་ལྷའི་བུ་གེ་སར་བཞི་པོ་འདི་གིས་ག་དེམ་ཅིག་ཕྱི་ཁོག་སྟོན་རུང་སྟོན་བྱང་ཆུབ་སེམས་དཔའ་གཞོན་ནུ་དོན་ཀུན་གྲུབ་པ་འདི་སྤར་ར་མ་ཚུགས་པས་ཟེར་མས། གླིང་ར་མ་ཚུགས་པས། ད་ཨ་ནི་སྦེ་དེ་ལས་ཏེ་ང་བཅས་ཀྱི་སྟོབས་འདི་ཏེ་འགྱུར་བ་ཨིན་མས། ཧེ་མ་ཏེ་ཕྱི་ཁོག་ཁོང་བཟུམ་མེད་ཟེར་ཏེ་གནམ་མེད་ས་མེད་ང་རྒྱལ་ཡོད་དོ་མས། ད་ཨ་ནི་ཏེ་བཅག་ནི་གི་དོན་དག་ལུ་ཏེ་ངོ་ཚ་མཐོང་། དེ་ལས་ཏེ་གནམ་མེད་ས་མེད་ཀྱི་ཁོང་ཡང་བྱང་ཆུབ་སེམས་དཔའ་ལུ་དད་པ་སྐྱེས། ད་ཨ་ནི་ལས་འབད་ཏེ་གཟུགས་ཡང་ཁྲོས་ཁྲོས་སྦེ་བྱིན་གྱིས་བརླབས་སྦེ་དེ་ལས་ཏེ་ཨ་ནི་ཁོང་གི་ལྷ་ཡི་གྱད་སྟོབས་པོ་ཆེ་བཞི་པོ་འདི་གིས་ཏེ་བྱང་ཆུབ་སེམས་དཔའ་འཐུ་ཡར་ཏེ་ཆིབས་ལྔ་ལྡན་གུ་བཀལ། ད་ཨ་ནི་གི་ཚེ་ནང་ལུ་ཏེ་ཡར་ཏེ་དེ་ལས་འདུན་པ་ཡང་གདོང་ཁར་འོང་སྟེ་གི་སྦེ་ཏེ་ད་ཝའི་ད་ག་དེ་སྦེ་སྨོ་ཟེར། ད་ཨིན་ཅི་མིན་ཅི་ཏེ་ད་རིས་བྱོན་དགོཔ་ཨིན་ན་ཟེར། ཏེ་དེ་སྦེ་བྱོན་པ་ཅིན་མི་འཚམས་མེན་ན་ཟེར། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ད་ཁྱོད་ར་སྐད་མ་རྐྱབ་ཟེར། ཏེ་ད་དེ་བ་འདི་ཁྱོད་ར་ནཱ་ངེ་གི་རྒྱབ་ཁ་ལས་ཏེ་ངེ་གི་རྟ་གི་གུ་ཞོན་ཤིག་ཟེར། ཏེ་ད་ང་བཀལ་བར་འགྱོ་ཟེར། དེ་ལས་ཏེ་ད་ཨ་ནི་སྦེ་འབད་འབད་དེ་ལས་ཏེ་ད་སྒོ་གཞན་ཁ་ལས་འགྱོ་བ་ཅིན་ཏེ་རྒྱལཔོ་འདི་ཕར་ཤར་སྒོ་གི་ཁ་ཐུག་ལས་ཏེ་གཟིམ་སྟེ་བཞུགས་དོ་སྨོ་པ་ཡབ་རྒྱལ་པོ་ཟས་གཙང་། ད་ཨ་ནི་འབད་ཞིནམ་ལས་ཏེ་གཞན་ཁ་ལས་འགྱོ་བ་ཅིན་ཏེ་ཡབ་ཀྱིས་གཟིགས་མི་ཚུགས་ཟེར། ཏེ་ཡབ་ཀྱིས་མཐའ་མ་གཟིགས་པ་ཨིན་ཟེར། དེ་ལས་ཏེ་ཆིབས་ལྔ་ལྡན་གུ་ཆིབས་ཏེ་འདུན་པ་ཡང་ཕར་ཆིབས་ལྔ་ལྡན་གུ་རྒྱབ་ཁ་ལས་བཀལ་སྦེ་སྦེ་ཏེ་ཤར་སྒོ་གི་ཕྱོགས་ལུ་ཏེ་རྒྱལ་པོ་ཟས་གཙང་གི་ཏེ་ཕེབས་ས་ལས་སྦེ་ཏེ་ད་ཨ་ནི་སྦེ་ཏེ་ད་ཡབ་ཀྱིས་གཉིད་མ་ཚོར་ཏེ་འབད་དེ་འབད་ས་ཅིག་རུང་ཏེ་ཡབ་ཀྱི་ནང་ལས་ཕྱག་དབང་ཞུ་ཡི་གི་ཚུལ་སྦེ་ད་ཨ་ནི་སྦེ་བྱོན་བྱོནམ་ཨིན་ཟེར་མས་པ་ལགས། ཏེ་ད་ཨ་ནི་ད་ང་བལྟ་བ་ཅིན་ད་རེས་ཨ་ནེམ་ཅིག་སྦེ་བཞག་དགོ་བཟུམ་ཅིག་འདུག། ད་ནཱ་ལས་མར་ད་རུང་ལེ་ཤ་མས་ལགས། ལགས་སོ། ཞེས་གསུངས་སོ།